དང་པ་ར་ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་སྐབས་ཅིག་ད་ང་བཅས་འབྲུག་མི་ཡོངས་ཀྱིས་མཁྱེན་གསལ་ཆེ་ཟེར་ཞུ་ནི་ལགས། ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་ད་དེ་ལྟ་བུ་ན་བུ་གཞུང་ལྟེ་བ་དང་ཁྲོམ་སྡེ་ལྟེ་བ་ཚུ་ནང་གི་ཏེ་གནད་དོན་འདི་ཚུ་རྐྱངམ་ཅིག་ལས་རིམ་དང་གནས་ཚུལ་ནང་ལུ་ཁྱབ་བསྒྲགས་འབད་དེ་གིས་སྦེ་རྒྱང་བསྒྲགས་ཞུཝ་ད་ལུ་མི་བཏུབ་པས་ཟེར། ང་བཅས་ཀྱིས་ས་གནས་ཁར་ལུ་འགྱོ་སྟེ་གིས་སྦེ་རྐང་བཙུགས་ཏེ་གིས་སྦེ་མིག་མཐོང་ལག་བཟུང་འབད་དེ་གིས་སྦེ་དེ་ནང་ལུ་ད་རྒེད་འོག་གོང་འཕེལ་དང་འབྲེལ་བའི་གི་ནང་ལུ་སྟབས་བདེ་མ་བདེ་ཚུ་ག་དེ་སྦེ་ཡོད་ག་ཟེར་ལགས། ཁོང་གི་འཆར་གཞི་ལས་སྣ་དང་འཁྲིལ་ཏེ་གིས་འབདཝ་ད་ལུ་གཞུང་ལྟེ་བ་ལས་མ་དངུལ་ཚུ་གནང་མི་འདི་ང་བཅས་ཀྱི་མི་སེར་གྱི་ཆ་ལུ་ག་དེ་སྦེ་ལྷོད་དོ་ག་ཟེར། མི་སེར་ལུ་ག་དེ་སྦེ་ཕན་ཐོགས་དོ་ག། དེ་ཚུ་ག་ར་གིས་ཏེ་ང་བཅས་ཀྱིས་གཅིག་སྒྲིལ་གྱི་ཐོག་ལས་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་རྒེད་འོག་གོང་འཕེལ་གྱི་འཆར་གཞི་གི་ལས་རིམ་ཟེར་ཏེ་དེ་སྦེ་འགོ་འདྲེན་འཐབ་སྟེ་གིས་སྦེ་མི་མང་ལུ་ཕུལ་བཞིན་དུ་ཡོད། ཏེ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་བཀྲིས་གཡང་རྩེ་རྫོང་ཁག་འདི་ནང་ལུ་རྒེད་འོག་བརྒྱད་ཡོད་ས་ལས་ཏེ་དང་པ་ར་ནཱ་གཡང་རྩེ་ཏེ་རྒེད་འོག་ནང་ལས་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་གནམ་མེད་ས་མེད་དུས་ཚོད་མི་ལེན། དང་པ་ར་ང་རའི་གཡས་ཁ་ཐུག་ལུ་ངོ་སྤྲོད་ཞུ་དོ་ཅིག་འབད་བ་ཅིན་ཏེ་ནཱ་གཡང་རྩེ་རྒེད་འོག་གི་ཏེ་རྒེད་འོག་ཚོགས་སྡེ་གི་ཁྲི་འཛིན་ཏེ་མགོན་པོ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་འདི་གི་ཏེ་གཡས་ཁ་ཐུག་ལུ་འབད་བ་ཅིན་ཏེ་ཁྲི་འཛིན་འོགམ་ཨིན་མས། དམངས་མི་ཏེ་བསོད་ནམས་རིན་ཆེན་ནཱ་བྱོན་ཏེ་གིས་སྦེ་ཡོད། དེ་ལས་འདི་ལྟ་བུ་ན་བུ་ལགས་ད་རྒེད་འོག་བདག་སྐྱོང་འདི་ནང་ལུ་ཞི་གཡོགཔ་ལེ་ཤ་ཅིག་འདི་ནང་ལུ་ཕྱག་ཞུ་སྟེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་ཕྱག་ཞུ་བའི་གི་ནམ་དུས་ལུ་ད་བཙག་འཐུ་ལས་གྲུབ་མི་དང་གཅིག་ཁར་ལཱ་འབད་དགོཔ་འབདཝ་ད་སྟབས་བདེ་མ་བདེ་ཚུ་ག་དེ་སྦེ་འདུག་ག། ལེགས་བཅོས་འབད་དགོཔ་ག་དེ་སྦེ་འདུག་ག། དེ་ཚུ་མཁྱེན་གསལ་ཆེ་ལགས། ཨ་ནི་འབདཝ་ད་ལུ་ད་འདི་གི་གཡས་ཁ་ཐུག་ལུ་འབད་བ་ཅིན་ད་ཏེ་གཡང་རྩེ་རྒེད་འོག་གི་ཏེ་རྒེད་འོག་བདག་སྐྱོང་འགོ་དཔོན་བསོད་ནམས་རྒྱལ་བཟང་ནཱ་ཡོད། དེ་ལས་འདི་གི་ཤུལ་ཤུལ་ར་ཏེ་སོ་ནམ་འདི་ག་དེམ་ཅིག་ཁག་ཆེ་ག་ག་ར་གིས་མཁྱེན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སོ་ནམ་རྒྱ་སྐྱེད་འགོ་དཔོན་ཏེ་ནཱ་ཟླ་བ་སྒྲོལ་མ་ཡོད། ཏེ་དེ་བཟུམ་སྦེ་ར་ཏེ་ནཱ་སྒོ་ནོར་ཡང་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་གིས་སྒོ་ནོར་རྒྱ་སྐྱེད་འགོ་དཔོན་ཏེ་འཆི་མེད་རྡོ་རྗེ་ཏེ་ཁོང་ལྔ་ནཱ་བྱོན་ཏེ་གིས་སྦེ་ཡོད་ཞུ་ནི་ལགས། དེ་བཟུམ་སྦེ་ར་རྒེད་འོག་ག་ཏེ་བཟུམ་ཅིག་ར་འབད་རུང་ལགས་ནཱ་ཏེ་གཡང་རྩེ་རྒེད་འོག་ནང་འབད་རུང་རོགས་སྤྱི་འོག་གི་ཚོགས་པ་དེ་བཟུམ་སྦེ་ར་གཡུས་ཁ་གི་ཏེ་སྒོ་ཤེས་ཉན་ཤེས་མི་དག་པ་ཅིག་ནཱ་བྱོན་ཏེ་གིས་སྦེ་འདུག་ལགས། ང་ལྟ་བུ་ར་དེ་སྦེ་ར་ཞུ་དོ་ལགས། མང་ཆེ་བ་ཅིག་རྒྱབ་ཁ་ལས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་རྒྱང་བསྒྲགས་ཀྱིས་འབད་རུང་འདྲ་རྒྱང་མཐོང་འབད་རུང་འདྲ་གསར་ཤོག་འབད་རུང་ང་བཅས་གཡུས་ཁ་ལས་འདི་མི་ལྷོད་པས་ཟེར། རྒེད་འོག་ནང་མི་ལྷོད་པས་ཟེར་ཞལ་ལས་དེ་སྦེ་ར་གསུངམ་མས་ལགས། ང་བཅས་ཀྱིས་རྐང་བཙུགས་ཏེ་སྦེ་སྒོ་ཁར་ལྷོདཔ་ད་ལུ་ཏེ་ཞལ་ལས་ག་ནི་ཡང་གསུང་ནི་མེད། ལྟ་བུ་ར་ཞུ་དོ་ལགས། ཁ་ལུ་ཕྱི་བཏབ་བཏབ་བཟུམ་སྦེ་ཞུ་དཔ་འབད་བ་ཅིན་ཏེ་ལྟ་མ་ཁྱོད་ར་གིས་ཏེ་ཤུལ་ལས་ཏེ་ག་དེ་སྦེ་འོང་ག་ཏེ་ཞུ་ནི་མེད། ཏེ་ཨ་ནི་འབདཝ་ད་དོགས་པ་ཡོད་དྲི་བ་ཡོད་འབད་བ་ཅིན་ལྟ་མ་གོ་སྐབས་ཕུལ། ཏེ་གོ་སྐབས་ལེན་ཏེ་གིས་སྦེ་ག་ར་བཅར་གནང་ཞུ་ནི་ལགས། ལགས་ཁྲི་འཛིན་ད་ག་ར་ལུ་དང་པ་འདི་ང་དེ་སྦེ་ར་ཕུལ་དོ་ལགས། སྤྱིར་བཏང་གི་གཡང་རྩེ་རྫོང་ཁག་འདི་ནང་ལུ་རྒེད་འོག་བརྒྱད་ཡོདཔ་ད་ལུ་གཡང་རྩེ་རྒེད་འོག་འདི་མ་གཞི་གི་ནཱ་རྫོང་གི་ཏེ་ཉེ་འདབས་ལུ་ར་ཨིན་མས། ཁྲོམ་ཁ་ལུ་ར་ཨིན་མས། ཨིན་ཏེ་ག་ར་འབད་རུང་ལ་ལུ་གིས་གཡང་རྩེ་རྒེད་འོག་འདི་ག་དེ་སྦེ་ག་མཁྱེན་མི་མཁྱེན་འོང་ལགས། ཨ་ནི་འབདཝ་ད་ལུ་གཡང་རྩེ་རྒེད་འོག་གི་གནས་སྟངས་དེ་ད་ལུ་མི་རློབས་ཁྱིམ་གུང་འབད་རུང་ཏེ་སྤྱིར་བཏང་གི་གོང་འཕེལ་ལས་སྣ་ག་ཅི་འབད་རུང་གནས་ཚད་བཟུམ་ཅིག་སྦེ་དང་པ་མདོར་བསྡུས་ཅིག་སྦེ་ལགས། ང་བཅས་གཡང་རྩེ་རྒེད་འོག་ལས་འབད་བ་ཅིན་མི་རློབས་ལས་འབད་བ་ཅིན་4000 ལྷགཔ་ཅིག་ཡོད། ཏེ་དགུང་གྲངས་5000 ལྷགཔ་ཅིག་ཡོད། དགུང་གྲངས་འབད་བ་ཅིན་4000 ལྷགཔ་ཅིག། དེ་ནང་ལུ་གུང་སྟོང་འབད་བ་ཅིན་ཧ་ལམ་92 དེ་ཅིག་གིས་རྩིས་ཏེ་སྦེ་ཆགས་ཏེ་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་ཏེ་སྤྱི་འོག་ལྔ་དང་སྤྱི་འོག་ལྔ་ཅིག་སྤྱི་འོག་གསུམ་དེ་ཅིག་འདི་ང་བཅས་རྒེད་འོག་ལྟེ་བ་ལས་མར་ལམ་ཐག་རིང་སུ་ཅིག་དང་ཏེ་སྤྱི་འོག་གཉིས་བིང་བར་དང་བེ་གླིང་ཡིབ་སྟེ་ཏེ་ང་བཅས་རྒེད་འོག་གི་ཏེ་རྫོང་ཁག་ཉེ་འདབས་ལུ་ར་དེ་སྦེ་ཆགས་ཏེ་ཡོད་ཟེར་ཞུ་ནི་ལགས། ལགས། ད་ཁྲི་འཛིན་གྱིས་ད་ལྟོ་མ་པ་མདོར་བསྡུས་ཅིག་སྦེ་ཏེ་ཞུ་གནང་དེ་ལགས། ཏེ་ཨ་ནི་འབདཝ་ད་ལུ་ང་དང་པ་དེ་སྦེ་ར་ཞུ་དོ་ལགས། ད་ད་ཅི་ང་ངོ་སྤྲོད་ནང་ཞུ་ཡི། གཡང་རྩེ་རྒེད་འོག་འདི་ནཱ་རྫོང་ཁག་བདག་སྐྱོང་གི་ལྟེ་བ་དང་ཁྲོམ་གྱི་ཉེ་འདབས་སྦེ་འབདཝ་ད་ལུ་ད་གུང་སྟོང་གི་གྱངས་ཁ་བལྟ་བ་ཅིན་ཧ་ལམ་ད་92 ལྷགཔ་ཅིག་སྦེ་འབདཝ་ད་ལུ་ད་འདི་ག་དེ་སྦེ་བྱུངམ་ཨིན་ན་ཟེར། འདི་གི་རྒྱབ་ཁུངས་ཅིག་ག་ཅི་ཨིན་ན་ཟེར་བ་ཅིན་ལགས། འདི་གནམ་མེད་ས་མེད་ང་བཅས་ནཱ་ལུ་ཡང་ད་ཁག་ཆེ་ཤོས་ཅིག་གིས་སྦེ་ཏེ་མནོ་བསམ་བཏང་སྟེ་གིས་ར་ཏེ་ང་བཅས་རྒེད་འོག་ནང་ལུ་ལཱ་འབདཝ་ད་ཏེ་འཆར་གཞི་གི་ལཱ་འདི་ཚུ་འབདཝ་ད་གཞི་འདི་གུ་བཞག་སྟེ་གིས་ར་འབདཝ་ཨིན་ཟེར་ཞུ་ནི་ལགས། ད་ད་རིས་ང་བཅས་92 འབདཝ་ད་ལུ་ད་གཞན་མི་གི་སྙན་གསན་མི་འདི་ཚུ་གིས་འབད་བ་ཅིན་དུམ་གྲ་ཅིག་གནམ་ཐོག་ལང་ས་ཅིག་མས། ཨིན་རུང་ཧེ་མ་གི་གནས་སྟངས་དང་འཁྲིལ་འབདཝ་ད་གུང་སྟོང་གི་འདི་ཏེ་ཧ་ལམ་ཅིག་མར་ཕབ་འགྱོ་བའི་གི་ཏེ་རྟགས་མཚན་ཅིག་ང་བཅས་རྒེད་འོག་ནང་ལུ་ཡོད་མི་གི་མི་སེར་དང་འདི་ཚུ་གིས་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་100 ལྷགཔ་ཅིག་འདུག། དེ་ནང་ལུ་ཏེ་ང་བཅས་ཀྱི་ད་གཞུང་ལྟེ་བ་ལས་མ་དངུལ་གནང་བཞིན་དུ་ཏེ་ང་བཅས་རྒེད་འོག་ནང་ལུ་ཏེ་ལཱ་འབད་མི་འདི་ཚུ་ཁ་ཐུག་ལས་ཏེ་སོ་ནམ་ཞིང་ལམ་གྱི་མཐུན་རྐྱེན་དང་ཆུའི་མཐུན་རྐྱེན་དེ་ལས་ཞིང་ཆུ་ལས་འགོ་བཙུགས་ཏེ་གི་མཐུན་རྐྱེན་འདི་ཚུ་ནེམ་བཙུགས་སྦེ་འབདཝ་ད་ལུ་ད་ང་བཅས་ཀྱི་ལོག་སྟེ་གི་ཏེ་སྤྱི་འོག་གཉིས་ནང་ལས་ཕར་ཡང་ཏེ་གུང་སྟོང་ཡོད་ས་ལས་ཏེ་ཁོང་གུང་དག་པ་ཅིག་ཏེ་ལོག་སྟེ་གི་ཏེ་སྤྱི་འོག་ནང་ལས་ཕར་ཡང་ལྷོད་དེ་ཡོད་ཟེར་ཞུ་ནི་ལགས། དེ་ཚུ་གཙོ་བོ་ར་ཏེ་ང་བཅས་ཀྱི་ཧེ་མ་འབད་བ་ཅིན་ཏེ་ད་གཡུས་སྒོ་ནང་ལས་ཕར་ཏེ་སེམས་ཅན་དང་ལོ་ཐོག་གི་ལེ་ཤ་ཅིག་འབྲུ་སྣ་དགུ་ཚོགས་ཏེ་ར་འབད་རུང་ཏེ་ནཱ་ལུ་སེམས་ཅན་གྱི་དཀའ་ངལ་རི་དྭགས་སེམས་ཅན་གྱི་དཀའ་ངལ་གཉིས་བར་དུ་ད་སོ་ནམ་ཞིང་ལམ་ཅིག་མེད་པ་ལས་བརྟེན་ཏེ་གིས་སྦེ་ག་ར་གྱེས་ཏོག་གུ་པ་ཏེ་ག་ར་དཀའཝ་སྤྱད་དེ་གིས་དེ་སྦེ་འགྱོ་དགོཔ་ཐོན་སྦེ་འབདཝ་ད་ལུ་གུང་སྟོང་འགྱོ་མི་འདི་འདི་ཅིག་འདི་ཨིན་པས་ཟེར་ཞུ་ནི་ལགས། ད་གཉིས་བར་དུ་ཐད་ལྷོདཔ་ད་ལུ་ད་གུང་སྟོང་འདི་མར་ཕབ་ད་འགྱོ་མི་འདི་ཅིག་ང་བཅས་ར་ཡོན་ཏན་བལྟ་མི་མ་གཞུང་ལས་ཁ་ཐུག་ལས་ད་འདི་ནང་ལུ་སྦྱོང་བརྡར་དང་འདི་ཚུ་གི་ལམ་སྟོན་འདི་ཚུ་ལེགས་ཤོམ་གནང་སྦེ་འབདཝ་ད་ལུ་ག་ར་གིས་ཧ་གོ་སྦེ་འབད་ཞིནམ་ལས་ད་གཡུས་ཁ་ལུ་ང་བཅས་ཀྱིས་མཐུན་རྐྱེན་འདི་ཚུ་ལེགས་ཤོམ་ད་སྤྲོད་ཚུགས་པ་ལས་བརྟེན་ཏེ་གིས་ཏེ་འདི་ནང་ལུ་གུང་སྟོང་འདི་ཚུ་ཏེ་དུམ་གྲ་ཅིག་མར་ཕབ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། དམངས་མི་ལགས། ད་ཁྱོད་རའི་ཁ་ཐུག་ལས་ལགས་ད་རོགས་རྒེད་འོག་ལ་ལུ་ཅིག་ནང་ལུ་ལགས་གུང་སྟོང་ལས་བརྟེན་ཏེ་གིས་འབདཝ་ད་ལུ་ ད་འདི་ནང་ལུ་ལོ་ལྟར་གྱི་ཁྲལ་གྱི་རིགས་འདི་ཚུ་བསྡུ་ལེན་འབདཝ་ད་ལུ་སྟབས་བདེ་མ་བདེཝ་ལེ་ཤ་ཐོནམ་མས་ཟེར་མས་ལགས། འདི་ནང་ལུ་དཀའ་ངལ་མེད་ག་ལགས། གུང་སྟོང་དང་འབྲེལ་བའི་དཀའ་ངལ་འདི་ཏེ་དུམ་གྲ་རེ་ཡོད་ཟེར་ཞུ་ནི་ཨིན་ལགས། ད་ཡོད་དགོ་མི་འདི་ཡང་ད་ནཱ་ལུ་ད་གུང་སྟོང་འགྱོ་མི་འདི་ཚུ་འདི་ངོ་མ་སྦེ་ད་མནོ་བསམ་ལེགས་ཤོམ་སྦེ་བཏང་པ་ཅིན་16ཡོད་མི་འདི་ཚུ་གིས་ཙམ་ཅིག་ཁྱིམ་བཀོ་བཞག་སྦེ་ད་མཐའ་ཟུར་གྱི་ཨིན་མས་ཟེར་ད་འབབ་ཁུངས་ལས་ཅིག་རུང་ག་ཅི་ར་ཨིན་རུང་ཁྲོམ་ཁ་ལུ་དྲག་པས་ཟེར་མནོ་སྟེ་གིས་འགྱོ་མི་ཙང་ཙང་ཨིན་མས་ལགས། 16ཡོད་མི་ཙང་ཙང་འགྱོ་མི་འབདཝ་ད་ལུ་ད་ནཱ་ལུས་མི་འདི་ཚུ་ག་ར་ཏེ་ཨ་རྒས་དང་ཨང་རྒས16མེད་མི་ཙང་ཙང་ལུས་འབདཝ་ད་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁྲལ་བསྡུ་ལེན་དང་ཨ་ནི་ཚུ་བསྡུ་བའི་སྐབས་ད་ལུ་དཀའ་ངལ་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་བཅས་ར་ནཱ་ལུ་ད་ཡར་རྒྱས་ཀྱི་རྩ་བ་ངོ་མ་ར་སྒོ་ནོར་དང་སོ་ནམ་ཨིན་མས། སོ་ནམ་གྱི་ཐོན་ཁུངས་དང་འདི་ཚུ་ག་ཅི་ར་ཐོབ་ནི་ཡོད་པ་ཅིན་ཏེ་གུང་སྟོང་འདི་ཚུ་གིས་ཡང་བཞག་ནི་མིན་ནུག་ལགས། ཐོབ་དགོ་ཟེར་དཀའ་ངལ་དེ་སྦེ་ཅིག་མེད་མས་ལགས། དེ་ལས་ཏེ་ཡར་ལས་མར་ཏེ་ད་ང་བཅས་ར་མར་ལུ་གཡུས་སྒོ་ནང་ལས་ཕར་ཏེ་ཁྲལ་འུ་ལག་འདི་ཚུ་བཀལ་དགོཔ་ཏེ་ཨ་ཙི་རེ་ཏེ་ད་ཞལ་འདེབས་རེ་ཨ་ཙི་རེ་བསྡུ་དགོཔ་ཨིན་རུང་ཏེ་གནམ་མེད་ས་མེད་ཉག་ཉེ་སྦེ་གནམ་མེད་ས་མེད་དཀའ་ངལ་འདི་དེ་སྦེ་ཐོནམ་ཨིན་མས་ལགས། དེ་ལས་ཏེ་ང་བཅས་ར་སོ་ནམ་ཞིང་ལམ་འདི་ཚུ་ཏེ་བཏོན་དགོ་དེ་འབད་རུང་གུང་སྟོང་འདི་ཚུ་གི་དཀའ་ངལ་ཅིག་མེད་མས་ལགས། ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ལམ་ངོ་མ་འདི་ར་ཡར་རྒྱས་ཀྱི་རྩ་བ་འདི་ངོ་མ་ལམ་ཨིན་མས་པ་ལགས། སོ་ནམ་ཞིང་ལམ་བཏོན་པའི་སྐབས་འདི་ལུ་ལགས་ད་ང་བཅས་ར་མི་སེར་གྱི་ཉོགས་མེད་ཅིག་ལེན་དགོ་པས་པ་ལགས། ཡང་ཨ་ནི་སྒང་ལུ་དཀའ་ངལ་ཅིག་དེ་སྦེ་ཅིག་མེད་མས་ལགས། ཁོང་གིས་ད་ལམ་འདི་དགོཔ་དགོཔ་ངེས་ཏིག་སྦེ་དེ་འབདཝ་ད་ལུ་ངེའི་ས་ནང་ལུ་ལས་ཕོག་ནི་མེདཔ་སྦེ་འབད་དགོཔ་འབདཝ་ད་ལུ་ཨ་ནི་སྦེ་དཀའ་ངལ་འདི་སྦོམ་སྦེ་ར་དེ་སྦེ་ཅིག་མེད་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟ་མ་ང་སོ་ནམ་ཞིང་ལམ་དང་འབྲེལ་བའི་གནད་དོན་ལྟ་མ་ཞུ་གེ། ད་ཅི་ནཱ་ལུ་དམངས་མི་ལུ་ང་འཕྲོ་མཐུད་དེ་ཅིག་ཞུ་གེ་ལགས། ལོགས་གཅིག་ཁ་ལས་གཞུང་ཞབས་དང་གཞུང་གི་ཁ་ཐུག་ལས་འབདཝ་ད་ལུ་ཤེས་རིག་འདི་ག་དེམ་ཅིག་ཁག་ཆེ་ག་ཟེར་སླབ་སྟེ་གིས་སྦེ་ཨ་ལུ་ཚུ་སློབ་གྲྭ་ནང་བཙུགས་དགོ་ཟེར། ལོགས་གཅིག་ཁ་ལས་ད་ལྟོ་ནཱ་ཁྲི་འཛིན་དང་ཁྲི་འཛིན་གྱིས་འབད་བ་ཅིན་གུང་སྟོང་ཐོན་མི་འདི་མང་ཤོས་ཆོས་ཡོན་ཏན་ལྷབ་མི་དང16ཡོད་མི་ཚུ་ཨིན་ཟེར་བ་ཅིན་འདི་གཉིས་ད་མི་མཐུན་མས་ད་ལགས། ད་ག་དེ་འབདཝ་དྲག་ནི་མས་ད་ལགས། སྔོན་མ་འབད་བ་ཅིན་ད་ཤེས་རིག་ད་སྔོན་མ་འབད་རུང་ཨིན་ནི་འདི་ད་ཤེས་རིག་ཁག་ཆེ་ཏོག་ཏོ་ཨིན་མས། ཨིན་དེ་འབད་རུང་ད་སྔོན་མ་དང་པ་ཕམ་གྱི་སྐབས་འདི་ལུ་འདི་ཤེས་རིག་ཡོན་ཏན་ལས་འདི་ད་ནང་གི་རང་སོ་སོ་གི16དང་འཁྲིལ་ཏེ་གིས་ཚོང་རྐྱབ་མི་དང་ཨ་ནི་ཚུ་16སྦྱིན་བདག་རང་སོ་རང་བཞིན་གྱི་ཡོན་ཏན་འགྱོཝ་མས་པ་ལགས། ཨ་ནི་དང་འཁྲིལ་ཏེ་གིས་ཕྱི་ཁར་ཐོན་འགྱོ་མི་ཚོང་ག་ཅི་འབད་རུང་ད་མཐའ་ཟུར་བ་འདི་ཁྲོམ་ཁ་ར་དྲག་པས་ཟེར་མནོ་སྟེ་འགྱོ་མི་མས་པ་ལགས། ད་ད་རེས་ནངས་པའི་དུས་ལུ་འབད་བ་ཅིན་ད་ཡོན་ཏན་ལྟ་མི་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་སྦེ་ད་ཆེ་འབྲིང་ཆུང་གསུམ་མི་གཅིག་ར་མེད་པར་ད་ཡོན་ཏན་ཐོབ་འབདཝ་ད་ལུ་ད་འདི་ད་ཡོན་ཏན་ཡོད་མི་འདི་ཚུ་གིས་རེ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 ་མནོ་བསམ་བཏང་སྟེ་གིས་སྦེ་ད་ཁྲོམ་ཁ་བ་འདི་ད་གཡུས་ཁ་ལུ་ལོག་པ་ཅིན་དྲག་ནི་མས་ཟེར་མི་འདི་འགྱུར་བཅོས་འདི་འོང་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་འགྱུར་བཅོས་ག་དེ་སྦེ་འགྱོ་དོ་ག་མ་པ་ད་ཅི་ཁྲི་འཛིན་གྱིས་ཡང་དུམ་གྲ་ཅིག་འདི་མར་ཕབ་འགྱོ་ཡི་ཟེར་ཏེ་ཞུ་གནང་སྟེ་ད་མ་ང་འཕྲོ་མཐུད་དེ་ཞུ་འོང་ལགས། ལགས་བདག་སྐྱོང་། ད་བདག་སྐྱོང་འགོ་དཔོན་ཚུ་ལུ་ང་མང་ཤོས་ར་དེ་སྦེ་ཞུ་དོ་ལགས། ནཱ་རྒེད་འོག་གི་བདག་སྐྱོང་གི་ཆ་རྐྱེན་འདི་ག་ཅི་ཨིན་ན་འགན་འཁྲི་ག་ཅི་ཨིན་ན་ཟེར་མི་འདི་ཡང་ལེགས་ཤོམ་སྦེ་ཧ་གོ་དགོཔ་འདུག་ཟེར་མནོ་སྟེ་གིས་སྦེ་ལགས། ལོགས་གཅིག་ཁ་ལས་བདག་སྐྱོང་འདི་མ་དགོཔ་བཟུམ་སྦེ་གིས་ལོགས་གཅིག་ཁ་ལས་བདག་སྐྱོང་འདི་དགོཔ་བཟུམ་སྦེ་གིས་འབདཝ་ད་ལུ་ད་ནཱ་གི་སྤྱིར་བཏང་གི་ལཱ་གི་ཉམས་མྱོང་དང་འཁྲིལ་འབདཝ་ད་ལུ་ད་ནཱ་གིས་ད་ང་བཅས་ཀྱིས་དེ་སྦེ་ལོ་རྒྱུས་རེ་སླབ་འབདཝ་ད་ལུ་ད་ལོ་མང་ཙམ་ཅིག་ཡར་སོ་ཡི་ལོ། ད་བདག་སྐྱོང་འདི་ཁག་ཆེ་ག་ལགས་རྒེད་འོག་ནང་ལུ། རྒེད་འོག་བདག་སྐྱོང་འདི་རྒེད་འོག་འདི་ནང་ལུ་ཁག་ཆེཝ་ཨིན་ན་མི་ཆེཝ་ཨིན་ན་འདི་ད་མི་སེར་ཁོང་ར་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། རྒེད་འོག་བདག་སྐྱོང་འགོ་དཔོན་འདི་ད་འདི་ནང་ལུ་ལྷོད་ཞིནམ་ལས་ཚུར་ད་འདི་གི་འགྱུར་བ་དང་འདི་བཟུམ་མའི་གི་གོང་འཕེལ་འདི་ཚུ་ནང་ལུ་སྟབས་བདེ་ཧིང་འདི་ཚུ་ག་དེ་སྦེ་འོང་ཡི་ག་ཁོང་ར་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་ས་ཆེ་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ད་རེས་ནངས་པ་འབད་བ་ཅིན་ད་རྒཔོ་དང་དམག་མི་ཚོགས་པ་འདི་ཚུ་ག་ར་ད་ཡོན་ཏན་ལྷབ་མི་ད་ཨ་ཙི་རེ་ད་ང་བཅས་ར་གི་སྒྲིག་ལམ་ཤེས་ཡོན་ཡོད་མི་ཙང་ཙང་འབདཝ་ད་ལུ་ད་ཨ་ཙི་རེ་དྲག་པས་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཧེ་མ་ང་བཅས་ར་གི་བདག་སྐྱོང་འགོ་དཔོན་འགོ་དང་པ་ད་རྒེད་འོག་ནང་ལུ་བཙུགསཔ་ད་ལུ་འདི་བཟུམ་མའི་གི་ད་གནམ་མེད་ས་མེད་ད་ཡོན་ཏན་ཡོད་མི་ཅིག་མེདཔ་ད་ལུ་འདི་ནང་ལུ་འདི་གནམ་མེད་ས་མེད་ཁེ་ཕན་འབྱུང་ནུག་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་ཧེ་མ་ཁ་ཡོད་མི་ཤུགས་ཡོད་མི་འདི་ཚུ་གིས་རྒཔོ་དང་དམག་མི་མཛད་མཛདཔ་འདུག་ཟེར་ཞུ་ནི་ལགས། ད་གནས་སྟངས་དང་འཁྲིལཝ་ད་ལུ་དུས་དང་བསྟུནམ་ད་ལུ་ཏེ་ད་ག་ར་ཡོན་ཏན་ཡོད་མི་ཙང་ཙང་འོངམ་ད་ལུ་ད་ལཱ་འབདཝ་ད་ལུ་ཏེ་ད་མི་སེར་གྱིས་ད་མནོ་མི་འདི་ག་ར་ཕྱི་ཁར་ཐོན་ཏེ་གིས་སྦེ་ཡིག་ཐོག་གུ་བཀོད་དེ་གིས་སྦེ་ག་ར་འཆར་གཞི་འདི་ཚུ་སྒྲིག་དགོཔ་ད་ལུ་འདི་ནང་ལུ་ཏེ་ད་ཨིང་སྐད་དང་རྫོང་ཁ་གཉིས་ཆ་ར་ཏེ་ད་ཕན་ཚུན་སྦེ་ཏེ་ཧ་གོ་མི་ཅིག་ཤེས་མི་ཅིག་མེད་པ་ཅིན་ཏེ་ད་ལཱ་ཐོག་རྐྱབ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་རྒེད་འོག་ནང་ལུ་རྒེད་འོག་བདག་སྐྱོང་འགོ་དཔོན་འདི་ཚུ་བཙུགས་ཞིནམ་ལས་ཚུར་ད་འདི་གིས་ཏེ་ད་མི་སེར་ལུ་ད་སྟབས་བདེ་སྡུག་ད་འཆར་གཞི་ལས་སྣ་ག་ཅི་ར་སྒྲིག་རུང་ཡང་ཏེ་འདི་ཚུ་ག་ར་དུས་མཐུན་སྦེ་ཏེ་ད་ཏིག་ཏིག་སྦེ་བཞག་སྟེ་གིས་སྦེ་ཏེ་ད་ཡར་རྫོང་ཁག་དང་ལྷན་ཁག་འདི་ཚུ་ག་ཏེ་ར་ཕུལ་དགོ་རུང་འདི་ནང་ལུ་ཐོགས་ཆགས་མེད་པར་ཕུལ་དགོ་ནི་འདི་གིས་ཏེ་ད་ཐབས་ལམ་ཅིག་འདི་གིས་གནམ་མེད་ས་མེད་ལེགས་ཤོམ་བྱུང་སྟེ་ཡོད་ཟེར་ཞུ་ནི་ལགས། ལགས་བདག་སྐྱོང་ད་ད་ལྟོ་ནཱ་ཞུ་འདི་གིས་འབདཝ་ད་ལུ་ང་ར་གིས་ད་ཧ་གོ་བ་ག་དེ་སྦེ་ལེན་དོ་ཟེར་བ་ཅིན་ ད་ད་རེས་ནངས་པ་ཏེ་དྲི་ལ་ཤན་ཅིག་ཡོདཔ་ད་ལུ་ཏེ་སྟབས་བདེ་ཟེར་ཏེ་ལོགས་ཅིག་ཁ་ལས་བདག་སྐྱོང་འགོ་དཔོན་གནམ་མེད་ས་མེད་ཁག་མི་ཆེ་དོ་བཟུམ་སྦེ་གིས་གསུང་གནང་སྟེ། ད་ག་དེམ་ཅིག་སྦེ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་དེ་གིས་སྦེ་ད་ཨིན་ཅི་མིན་ཅི་ཁྲི་འཛིན་དང་ཁྲི་འཛིན་འོགམ་ཚུ་ད་ཉུང་མཐའ་གི་ཤེས་ཚད་ཅིག་དགོ་ཟེར་བ་ཅིན་བདག་སྐྱོང་དགོཔ་འདུག་ག་ཏེ་ལགས། དགོཔ་དང་མ་དགོ་པའི་གི་སྐོར་ལས་འདི་ང་གིས་ཞུ་ནི་མེད་ཟེར། ད་དེ་འབདཝ་ད་ལུ་ཁག་ཆེ་ཧིང་འདི་ད་ཁག་ཆེ་ཧིང་ལས་བཅད་སོང་པ་ཅིན་ཁག་འདི་གནམ་མེད་ས་མེད་ར་ཆེཝ་སྦེ་ར་འདུག་ཟེར་ཞུ་ནི་ལགས། ད་རྒཔོ་དང་དམངས་མི་ག་དེ་ཅིག་གིས་ད་ཤེས་ཡོན་ཡོད་མི་ཅིག་འཐུ་སྟེ་གིས་ར་འབད་ས་ཅིག་རུང་བར་ན་ལུ་གཞུང་དང་མི་སེར་གྱི་བར་ན་ལུ་ད་ཟམ་བཟུམ་ཅིག་སྦེ་བར་ན་ལས་གཞུང་གིས་ད་བསྐོ་བཞག་གནང་མི་གི་མི་ཅིག་མེད་པ་ཅིན་བཙག་འཐུ་ལས་གྲུབ་གྲུབ་པའི་གི་མི་དེ་གིས་ད་ག་དེ་སྦེ་ངན་ལྷད་འབྱུང་སྲིད་པའི་གི་འདི་ཚུ་ཡང་ལམ་མཐོངམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་བར་ན་ལུ་ད་སྲིད་བར་ན་མ་འཛུལ་ནི་གི་གཅིག་ལགས། དེ་ལས་གཅིག་འདི་ད་གཞུང་དང་མི་སེར་གྱི་བར་ན་ལུ་གཞུང་གི་མི་ཅིག་ར་ད་ནཱ་ལུ་བཙུགས་ཏེ་གིས་སྦེ་ད་བར་ན་ལུ་ཟམ་བཟུམ་ཅིག་སྦེ་འབད་ད་པ་ཅིན་དེ་གིས་གནམ་མེད་ས་མེད་ཁེ་ཕན་ཅིག་འོང་ནི་བཟུམ་ཅིག་ཡོད་ཟེར་ཞུ། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་གོ་བ་ལེན་ཐངས་ཀྱི་ཏེ་མ་པ་སླབ་ཐངས་ཅིག་ལུ་གོ་ལོག་གཉིས་ཟེར་ཏེ་ང་བཅས་ཀྱིས་སླབ་སྲོལ་ཅིག་ཡོད་ལགས། ད་བཙག་འཐུ་ལས་གྲུབ་མི་གི་ངན་ལྷད་ཤོར་འོང་ལོ། གཞུང་ལས་བསྐོ་བཞག་གནང་མི་གི་ངན་ལྷད་མི་འབད་ཟེར་མི་འདི་མི་བདེནམ་འོང་ལགས། ཏེ་རང་གི་མཐའ་མཇུག་ཁ་ལུ་ཏེ་བསམ་པ་སེམས་པ་དང་སྐྱིད་ལུ་རྐྱེན་ཅིག་ལུ་རག་སྡོད་ནི་མས། ཡ་ཁྲི་འཛིན། ད་འདི་ཤེས་ཚད་ཀྱི་སྐོར་ལས་ག་དེ་སྦེ་ཐུགས་བཞེད་གནང་དོ་ལགས། ད་ ད་གཅིག་ལས་བལྟ་བ་ཅིན་ཏེ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་སྦེ་འབདཝ་ད་ལུ་ད་ཤེས་ཚད་འདི་ཏེ་ཁག་མི་ཆེཝ་ཟེར་ཏེ་རྩ་ལས་ར་མིན་འདུག་ལགས། ཁག་ཆེ་ལགས། ཨིན་རུང་ཡང་ད་ནཱ་ལས་ཏེ་གསུང་གནང་དོ་བཟུམ་སྦེ་ངོ་མ་འདི་ར་ཏེ་ང་བཅས་ཀྱི་དྲི་ལ་ཤེས་ཡོན་འདི་ར་ཕར་ལྟ་ཤེསཔ་ཅིག་དང་ལྷག་ཤེསཔ་ཅིག་ཏེ་མི་ལུ་གོ་བ་སྤྲོད་ཤེསཔ་ཅིག་དང་དེ་ནང་ལུ་འཆར་གཞི་བརྩམས་ཏེ་གིས་སྦེ་མི་སེར་ལུ་ཕན་ཐོགས་པའི་གི་ལཱ་ཅིག་དེ་ནང་ལུ་བསམ་པ་བསམ་བསྐྱེད་དང་ཀུན་སློང་རྣམ་དཔྱོད་འདི་ལེགས་ཤོམ་ཅིག་ཡོདཔ་བཟུམ་ཅིག་སྦེ་འབད་བ་ཅིན་ད་ཅི་ནཱ་བདག་སྐྱོང་འགོ་དཔོན་གྱིས་ཏེ་དམངས་ཁ་ལུ་གསལ་ཞུ་དེས་ལགས། ད་བདག་སྐྱོང་འགོ་དཔོན་གྱི་ཁ་ཐུག་ལས་འཆར་གཞི་རྐྱབ་ནི་གི་ད་དེ་ནང་ལུ་ཏེ་ཡིག་ཐོག་གུ་ཏེ་ལཱ་འབད་ནི་ག་ར་བདག་སྐྱོང་འགོ་དཔོན་གྱིས་འབད་འབདཝ་ད་ལུ་ཏེ་འཆར་གཞི་གི་ནང་ལུ་ངེས་ཏིག་འདི་ཏེ་མི་སེར་ལུ་ང་བཅས་བཙག་འཐུ་ལུ་གྲུབ་པ་ལས་བརྟེན་ཏེ་གིས་སྦེ་ཏེ་ཤེས་ཚད་འདི་ཏེ་དགོཔ་འདི་ཏེ་ཁག་ཆེ། ཨིན་རུང་ད་ལོག་ཅི་ར་ཞུ་དགོ་པས། དྲི་ལ་ཤེས་ཡོན་འདི་ཏེ་ཕར་ལྟ་ཤེསཔ་ཅིག་དང་རང་གིས་འབྲི་ཤེསཔ་ཅིག་ཏེ་རོགས་བཟུམ་སྦེ་ད་གྲེ་ཇུ་ཨེཊ་ལྟ་སྟེ་གིས་སྦེ་ཡར་ཤེས་ཚད་མཐོ་རིམ་སློབ་གྲྭ་འདི་མཐར་མ་འཁྱོལ་ཏེ་འབད་དེ་འབད་རུང་ཏེ་བར་ན་སྐོར་ཅིག་ལུ་རང་གིས་ཕར་སླབ་ཤེསཔ་ཅིག་དང་འབྲི་ཤེསཔ་ཅིག་ཡོད་པ་ཅིན་ཏེ་འདི་ནང་ལུ་ཡང་ཏེ་མི་སེར་ལུ་ཕན་ཐོགསཔ་ཅིག་ཡོད་པ་ཅིན་འདི་གིས་ར་ཏེ་ང་བཅས་ར་ནཱ་ལཱ་འབད་བའི་ནམ་འདི་ལུ་ཏེ་ང་ར་གི་ཉམས་མྱོང་ལས་དཔྱད་འབད་བ་ཅིན་ད་འདི་གིས་ར་ཏེ་ཧ་ལམ་ཅིག་བཏུབ་ནི་བཟུམ་ཅིག་སྦེ་ད་ལྟོ་གནས་སྐབས་ཅིག་གི་ད་ཨིན་ནི་འདི་ང་བཅས་ར་རྒྱལ་ཁབ་འདི་ཏེ་གནམ་མེད་ས་མེད་ཡར་རྒྱས་འགྱོ་བའི་གི་གོང་འཕེལ་འགྱོ་བའི་གི་ནམ་འདི་ལུ་ཏེ་ཤེས་ཡོན་འདི་ཡང་གནམ་མེད་ས་མེད་ཁག་ཆེ། ཨིན་རུང་ད་གནས་སྐབས་ཅིག་གི་དོན་ལུ་ཏེ་ད་ལྟོ་གི་ཡོད་མི་འདི་ཚུ་གིས་ལཱ་འབད་མི་འདི་ད་འཐུས་ཤོར་ཏེ་ག་ཏེ་མེད་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་རའི་ཧོངས་ལས་འབད་འབད་བ་ཅིན་གནས་སྐབས་ཅིག་འདི་གིས་ར་ཏེ་ད་བཏུབ་བཏུབ་བཟུམ་ཅིག་སྦེ་ཏེ་ང་རའི་ཁ་ཐུག་ལས་འགྱོཝ་མས། ཨིན་རུང་ཏེ་མི་སེར་དང་ཏེ་གཞུང་གི་ཁ་ཐུག་ལས་བསམ་འཆར་ཁོ་ར་རང་སོ་སོ་བསྐྱེད་ནི་འོང་། ང་བཅས་ར་ནཱ་རྒེད་འོག་གི་ད་ལྟོ་སྐབས་སུ་བབ་པ་ལཱ་འབད་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་ར་དེ་སྦེ་ར་ཞུ་དགོ་པས་ཟེར་ཞུ་ནི། ལགས་བཀའ་དྲིན་ཆེ། ལགས་དམངས་མི་ལགས། ད་ག་ཏེ་ལུ་ཡང་ང་དེ་སྦེ་དྲི་དོ་ལགས། དམངས་མི་འདི་ཚུ་ལུ་ད་གཞན་མི་གི་སྤྱིར་བཏང་ཕྱག་ལཱ་འདི་ག་ར་བདག་སྐྱོང་གིས་གནངམ་མས། ཏེ་དམངས་མི་འདི་ཚུ་གི་འགན་ཁུར་ཅིག་ག་ཅི་སྨོ་ཟེར་བ་ག་ལས་ཁྲི་འཛིན་ནོར་བུ་དང་ཁྲི་འཛིན་གྱི་ངོ་ཚབ་འབད་ཡི་ཟེར། ད་དེ་ལས་བརྒལ་ཏེ་གིས་སྦེ་ནཱ་ཕྱག་ལཱ་མེདཔ་ཨིན་ན་ལགས། དེ་མེདཔ་འདྲཝ་ཅིག་འབད་བ་ཅིན་ལཱ་ཁག་སྦེ་མི་སེར་གྱི་བློ་གཏད་ཚོགས་རྒྱན་ཕུལ་ཏེ་གིས་སྦེ་ནཱ་བཀལ་སྦེ་ཏེ་ད་རིས་ཀྱི་དངུལ་ཕོགས་ཐོབ་ལམ་ཅིག་བཞེས་ཏེ་གིས་ཏེ་མི་བཏུབ་འོང་ད་ལགས། སྤྱིར་བཏང་གི་ཏེ་ཁྲི་འཛིན་འོགམ་ཟེར་རྒཔོ་མེད་པའི་སྐབས་ལུ་རྒཔོའི་ངོ་ཚབ་ཟེར་སྤྱིར་བཏང་དར་ཁྱབ་དེ་མེད་མས་པ་ལགས། ཨིནམ་ད་ལུ་ད་རྒེད་འོག་ནང་ལུ་རང་སོ་སོ་གི་འགན་ཁུར་དང་འཁྲིལ་འབདཝ་ད་ལུ་ད་རྒཔོ་དང་ངོ་མ་འདི་ད་རྒཔོ་མེད་པའི་སྐབས་སུ་ལུ་ཏེ་རྒཔོའི་ངོ་ཚབ་སྦེ་འབད་དགོཔ་འདི་ཡང་ཏེ་ཁག་ཆེ་ཏོག་ཏོ་ཅིག་ཨིན་མས་པ་ལགས། ཨིན་རུང་ཏེ་རྒཔོ་ཡོད་དེ་འབད་རུང་དམངས་མི་གི་ཏེ་འགན་ཁུར་འདི་སོ་སོ་སྦེ་ར་འདུག་ཟེར་ཞུ་ནི་ཨིན་ལགས། ད་ང་བཅས་གཡང་རྩེ་རྒེད་འོག་ནང་གི་ཏེ་གནས་སྟངས་ཅིག་སྐོར་ལས་ཞུ་བ་ཅིན་ལགས། ང་བཅས་རྒེད་འོག་གཡང་རྩེ་རྫོང་ཁག་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་རྒེད་འོག་བརྒྱད་འབདཝ་ད་ལུ་ཏེ་ང་བཅས་རྒེད་འོག་བརྒྱད་ཀྱི་ནང་ལས་ང་བཅས་གཡང་རྩེ་རྒེད་འོག་འདི་ཁྲོམ་དེ་ལས་རང་སོ་རྒེད་འོག་དེ་ལས་ཁོ་ལོང་ཆུ་ཁྲོམ་གཅིག་ཁར་འབདཝ་ད་ལུ་གནམ་མེད་ས་མེད་ཏེ་ལཱ་ཐེབས་ཅིག་ར་ཡོད་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྫོང་ཁག་ད་ང་བཅས་ར་རྫོང་ཁག་ཁྲིམས་ཁང་གི་ཏེ་འདི་ནང་ལུ་ཏེ་ད་མ་པ་ཏེ་མི་མཛད་པས་ཟེར་འདི་མེན་ལགས། ཨིན་རུང་ང་བཅས་ཀྱི་གཡང་རྩེ་ནང་ལུ་ཏེ་ལོ་གཅིག་ནང་ལུ་ད་ཉུང་ཤོས་ར་ཏེ་20 དང་ 30 གི་བར་ན་ལུ་རྩོད་གཞི་ཕྱེ་དགོཔ་ལེ་ཤ་ཐོནམ་མས་ཟེར་ཞུ་ནི་ཨིན་ལགས། ད་ཁྲོམ་དང་དེ་ལས་ཁོ་ལོང་ཆུ་རྫོང་ཁག་ཏེ་རྒེད་འོག་འབདཝ་ད་ལུ་ཨ་ནི་སྒང་ལུ་དེ་ལས་ང་བཅས་ར་མི་སེར་ལུ་ད་ཁེ་ཕན་འདི་ག་དེ་སྦེ་བྱུང་དོ་ཟེར་བ་ཅིན་རྫོང་ཁག་ཁྲིམས་ཁང་ནང་ལུ་བཏང་དགོ་པ་ཅིན་ཁོང་གིས་དེ་ལས་ལག་ཏོ་བཅར་ནི་དེ་ལས་འདི་གཅིག་གིས་གཅིག་ལུ་ཟད་འགྲོ་བཏང་ནི་ཡོད་པ་ལུ་དེ་ལས་གནམ་མེད་ས་མེད་དཀའ་ངལ་ཐོནམ་ད་ང་བཅས་གཡང་རྩེ་རྒེད་འོག་ནང་ལུ་ད་ཧ་ལམ་ད་རྫོང་ཁག་ 20 ཟེར་རུང་ད་མི་བདེན་ནི་འོང་ལགས། ཧ་ལམ་རྫོང་ཁག་ 15 16 གི་མི་འདི་ནཱ་ལུ་ང་བཅས་ནཱ་ལུ་དེ་སྦེ་འཆམ་སྟེ་ཡོད་པ་ལགས། འདི་ཚུ་གི་དཀའ་ངལ་ག་ཅི་ཐོན་རུང་ས་གི་སྐོར་ལས་ཨིན་རུང་ཁྲིམས་ཀྱི་ཨ་ནི་གཉེན་གྱི་སྐོར་ལས་ཨིན་རུང་དངུལ་གྱི་སྐོར་ལས་ཨིན་རུང་ང་བཅས་ནཱ་ལུ་རྒེད་འོག་ནང་ལུ་འོང་དོ་ཟེར་ཞུ་ནི་ལགས། ལགས། འདི་ནང་ལུ་ང་བཅས་ག་ར་ང་བཅས་ཀྱི་ཁྲིམས་ཀྱི་ངོ་ཚབ་སྦེ་ང་གིས་ ལགས། དམངས་མི་གིས་སྦེ་ འབད་དགོ་པས་ལགས། ལགས་སོ། ད་ང་འཕྲོ་མཐུད་དེ་ཞུ་གེ་ལགས། ནཱ་གིས་ད་ལྟོ་ནང་ཁང་ནང་འདྲེན་སྐོར་ལས་ཞུ་ཡི་མས། དེ་ཞུ་དགོཔ་ལེ་ཤ་ཅིག་ར་ཡོད་ལགས། ད་ཞག་གཅིག་དང་གཉིས་ཀྱི་སྦྱོང་བརྡར་འབད་མི་གིས་མར་ལུ་ཏེ་ཁྲིམས་ཀྱི་རྩོད་རྙོག་སེལ་དོ་སེལ་དོ་ལུ་ཁྲེ་ཁྲེ་ཁ་ཕན་ཐོགས་དོ་ཁྲེ་ཁྲེ་ཁ་དེ་ཚུ་ཡང་ཐུགས་རྗེ་གནང་དགོ་འོང་ལགས། ལགས་སོ་ནམ་ལགས། ད་ཁག་ཆེ་བ་ཅིག་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཧ་ལམ་ཏེ་མི་རློབས་བརྒྱ་ཆ་60 70་དེ་ཅིག་ཚ་བ་སོ་ནམ་ལུ་བརྟེན་ཏེ་གིས་སྦེ་སྡོདཔ་ད་ལུ་ད་ཅི་མ་པ་མདོར་བསྡུས་ཅིག་ཁྲི་འཛིན་གྱིས་ཞུ་གནང་སྟེ་ནཱ་གཡང་རྩེ་རྒེད་འོག་ནང་བཟུམ་འབད་བ་ཅིན་འབྲུ་སྣ་གི་རིགས་འབད་དེ་ར་འབད་རུང་དངུལ་ཐོག་གི་རིགས་འབད་དེ་ར་འབད་རུང་ཏེ་གཙོ་བོ་ག་ཅི་ལུ་བརྟེན་ཏེ་གིས་སྦེ་འབདཝ་ད་ལུ་མི་ཚུ་གི་སེམས་ཤུགས་འདི་ཡང་ག་ཅི་ཡོད་ག། ད་འདི་ལུ་སྤྲོ་བ་བསྐྱེད་བཞིན་དུ་ནཱ་གིས་རྒྱབ་སྐྱོར་ག་དེ་སྦེ་ཕུལ་དོ་ག་ཨ་ནི་ཅིག་ལགས། ནཱ་གཡང་རྩེ་བཟུམ་ཅིག་འབད་བ་ཅིན་ལགས། འབྲུ་སྣ་གི་རིགས་འབད་བ་ཅིན་འབྲུ་སྣ་དགུ་འདི་ག་ར་ཚོགསཔ་མས་ལགས། ཨིན་དེ་འབད་ས་ཅིག་རུང་ལགས་ལ་ལུ་ཅིག་ཧེ་མ་དང་ཕུ་གི་སྔར་ལ་ལུ་མིན་འདུག་པ་ལགས། ལ་ལུ་ཅིག་ཡལ་སོ་ནུག་ལགས། ཏེ་ལ་ལུ་ཅིག་རང་སོ་ཁོང་ར་གི་མི་སེར་གྱི་དང་འདོད་འཁྲིལ་སྦེ་ལགས། ད་གཙོ་བོ་ར་དངུལ་ཕོགས་བཏགས་མས་པ་ལགས། ད་རས་སྨོ་ལགས་གཅིག་འདི་རས་དེ་ལས་གེ་ཛ་ཨ་ཙི་རེ་བཙུགསཔ་མས་ལགས། ད་སྤྱི་འོག་གསུམ་དེ་ཅིག་གིས་གེ་ཛ་གི་ལཱ་འབད་འོང་ལགས། ཏེ་སྤྱི་འོག་ནང་ལྔ་འབདཝ་ད་སྤྱི་འོག་གཉིས་ཀྱིས་ཏེ་རས་ཀྱི་ར་འབད་འོང་ལགས། ལྕང་ལ་ར་རྐྱབ་སྦེ། ཏེ་ད་ངོ་མ་འདི་ར་ལགས་ཁོང་གིས་ནཱ་གཡང་རྩེ་འབད་བ་ཅིན་ཨུར་ཀ་བང་ལ་ཟེར་སླབ་འོང་ལགས། ལགས། ད་ཨུར་ཀ་གི་ཨེ་མ་ལགས། ལགས། ད་ཨ་ནི་འདི་གནམ་མེད་ས་མེད་ཨ་ནི་ཚོང་འབྲེལ་སྦོམ་སྦེ་འགྱོ་སྦེ་ཡོད་ལགས། ཏེ་ལགས། འདི་ཐོག་ཁར་ང་བཅས་ར་ད་ཀར་ལིབ་ཟེར་ལགས། ང་བཅས་ར་གི་ཨ་ནི་པྲོ་ཇེཀཊ་ཅིག་ཡོད་ལགས། ཀར་ལིབ་པྲོ་ཇེཀཊ་ལགས། ཨ་ནི་གིས་སྦེ་དེ་ལས་ནཱ་རྒེད་འོག་གི་དེ་ལས་རྫོང་ཁག་སོ་ནམ་ཨ་ནི་ཡིག་ཚང་ནང་ལས་སྦེ་ཨ་ནི་གསུམ་གྱི་ལྷན་ཐབས་ཀྱིས་སྦེ་ལགས། ཏེ་ང་བཅས་ཀྱི་ད་གིརིན་ཧའུསི་ཌའི་ཡར་སླབ་པས་ལགས། སྐམ་ནི་གི་འཕྲུལ་ཆས་དེ་ལས་བཙོང་ནི་གི་མར་ཀེ་ཊིང་དེ་ལས་པྲོ་ཌག་ཌི་ཝེ་ལོབ་མེནཊ་ཟེར་མས་པ་ལགས། ད་ཨ་ནི་བཟུམ་པི་ཀི་ལིང་བཟོ་ནི་གི་ཨ་ནི་བཟུམ་སྦེ་གནམ་མེད་ས་མེད་ང་བཅས་ཀྱིས་ཨ་ནི་བཟུམ་ཅིག་གི་འདི་ནང་ལུ་གཙོ་བཏོན་དོ་ཟེར་ཞུ་དོ་ལགས། ལགས། ད་ལྟོ་སོ་ནམ་ཕྱག་འཁྱེར་གྱིས་ཞུ་དོ་བཟུམ་སྦེ་ཅིག་ང་ཚོང་ལམ་འདི་རུ་ར་གཙོ་བཏོན་དོ་ལགས། ཏེ་མ་པ་ནཱ་འབྱོན་མི་ཚུ་གིས་མཁྱེན་ཏེ་ནངས་པ་གནངས་ཚེ་ལས་རིམ་གཟིགས་པ་ཅིན་ནཱ་གཡང་རྩེ་གི་ཏེ་རྒེད་འོག་གི་མི་སེར་ཡོངས་ཀྱིས་ཡང་མཁྱེན་གསལ་ཆེ། ཏེ་ད་ལྟོ་སོ་ནམ་ཕྱག་འཁྱེར་འགོ་དཔོན་གྱིས་ཞུ་སྟེ་འདི་འབད་དོ་འདི་བཅའ་དོ་ཟེར་ཏེ་རྒྱབ་སྐྱོར་དེ་སྦེ་ཕུལ་དོ་ཟེར་དོ། ཚོང་ལམ་འདི་ད་རེས་ནངས་པ་གནམ་མེད་ས་མེད་མང་ཤོས་ཅིག་ནང་ལུ་ད་ཚ་གྱང་ཅན་གྱི་ད་གདོང་ལེན་ཅན་གྱི་གནས་སྟངས་ཅིག་འདུག། ཏེ་ནཱ་གིས་འབད་བ་ཅིན་ནཱ་མི་སེར་ཚུ་ལུ་འདི་ལོ་གཅིག་གི་རིང་རྩ་འགེངས་ཏེ་འབད་བའི་གི་ཐོན་ཤུགས་དང་ཏེ་གྲུབ་འབྲས་འདི་བཙོང་ནི་ནང་ལུ་ཏེ་དཀའ་ངལ་མེདཔ་སྦེ་ར་ཨིན་ན་ལགས་ཐད་རི་བ་རི། དཀའ་ངལ་མེད་ཟེར་ཏེ་གནམ་མེད་ས་མེད་ཞུ་ཡང་མི་ཤེས་ལགས། ཨིན་རུང་ར་ཨ་ཙི་རེ་འདི་བར་ན་ལུ་ང་བཅས་ཀྱིས་དཀའ་ངལ་འདི་ཐོན་དོ་པ་ལགས། ཨིན་རུང་ར་ང་བཅས་ཀྱིས་ག་དེ་དྲག་དྲག་ལགས་ཁོང་ལུ་རྒྱུས་མེདཔ་ཅིག་སྦེ་སྦེ་ལགས། ད་ཧེ་མ་འབད་བ་ཅིན་ད་ང་བཅས་ཀྱིས་པྲོ་ཌག་ཌི་ཝེ་ལོབ་མེནཊ་པི་ཀི་ལིང་དང་འདི་ཚུ་ནང་བཟོ་དོ་པ་ལགས། ཧེ་མ་འབད་བ་ཅིན་ཁོང་གིས་སྐམ་རུང་ནཱ་འདི་ཆར་ཆུ་འབད་ནི་འདི་གིས་ལགས། ཏེ་སྐམ་གནམ་མེད་ས་མེད་ཨ་ནི་ཧེ་མ་སྐམ་མི་ཚུགས་པས་ལགས། ཏེ་ང་བཅས་ཀྱིས་འཕྲུལ་ཆས་འདི་ཚུ་བཙུགས་སྦེ་འབད་བའི་སྒང་ལས་ཁོང་གིས་ཧ་ལམ་ལོ་གཉིས་དེ་ཅིག་གི་ནང་འདི་ད་ལྟོ་ཚོང་འབྲེལ་གྱི་ནང་ལུ་གནམ་མེད་ས་མེད་དཀའ་ངལ་མེདཔ་བཟུམ་ཅིག་ཨིན་ལགས། ལགས་ཅིག་བདག་སྐྱོང་ལུ་ར་ཞུ་དོ་ལགས། འདི་ཏེ་ང་ག་ཅི་སྨོ་ཟེར་བ་ཅིན་ནཱ་གིས་ག་ཏེ་ནཱ་གིས་གཟིགས་དགོ་པས། བདག་སྐྱོང་འཛིན་སྐྱོང་ཟེར་ག་ལས་ཏེ་ག་ཅི་ར་མཁྱེན་དགོ་པས། མཁྱེན་བཞིན་དུ་མི་སེར་ལུ་ཞབས་ཏོག་ཕུལ་ནི་འདི་ཨིན་མས་པ་ལགས་ཐད་ཀར། ཏེ་རོགས་རྒེད་འོག་ལ་ལུ་ཅིག་གི་ནང་འབད་བ་ཅིན་ཚ་གྱང་ཅིག་ག་དེ་སྦེ་འདུག་ཟེར་བ་ཅིན་དེ་བཟུམ་གྱི་ནང་ལུ་འབྲུག་བཟའ་སྤྱོད་ལས་འཛིན་འདི་སྦུག་ན་འཛུལ་དགོཔ་ཅིག་ཡང་མིན་འདུག་ཟེར། ད་རེས་ནངས་པ་གཞུང་གི་ཞལ་ལས་ཏེ་དེ་གི་དམིགས་བསལ་དུ་སོ་ནམ་དང་ནགས་ཚལ་ལྷན་ཁག་གིས་མི་སེར་གྱི་སོ་ནམ་རང་མགོ་རང་མགོ་བཟོ་དགོ་ཟེར། ཏེ་ཚོང་ལམ་འདི་ཡང་ང་བཅས་ཀྱིས་བསྟན་ཅིག་གི་ཞལ་ལས་གསུངས། ས་གནས་ནང་ལྷོད་ནི་མེད། མི་སེར་བརྡབ་གསིག་རྐྱབ་འབདཝ་ད་ལུ་ནཱ་བདག་སྐྱོང་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་འབད་དོ་ལགས། གཡང་རྩེ་རྒེད་འོག་གི་ནང་ལུ་སོ་ནམ་ད་ང་བཅས་ར་གི་ཚོང་ཁང་འདི་ད་གནམ་མེད་ས་མེད་ཅིག་ར་འདི་ད་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་རྒེད་འོག་ལྟེ་བ་འདི་ཁྲོམ་གྱི་ཉེ་འདབས་ལུ་སྦེ་ཏེ་སྤྱི་འོག་གཉིས་ཏེ་ད་ཁྲོམ་གྱི་ཉེ་འདབས་ལུ་ར་འབད་ནི་འདི་གིས་ཏེ་ད་སོ་ནམ་ཚོང་ཁང་ཡང་ད་ནཱ་ང་བཅས་ར་ཁྲོམ་ཁར་ར་ཆགས་འབད་ནི་འདི་གིས་ད་ཚོང་ཁང་ལས་ཉོཝ་དང་སོ་ནམ་ཚོང་ཁང་ལས་ཉོཝ་འདི་ཏེ་ད་གོང་ག་འཇམ་སྦེ་ཏེ་ཁོང་ར་གི་སྟབས་བདེ་ཧིང་དང་འཁྲིལ་ཏེ་གིས་ཨ་ནི་སྦེ་འབདཝ་ད་ལུ་གཡང་རྩེ་རྒེད་འོག་ལུ་འདི་ང་བཅས་སོ་ནམ་ཚོང་ཁང་གི་ལོགས་སུ་ཅིག་སྦེ་འདི་ང་བཅས་ལུ་ཕན་ཅིག་ཏེ་ད་ཐོགས་ཐོགསཔ་མེད་ཟེར་ཞུ་ནི་ལགས། ཨིན་རུང་ཏེ་ད་གཞན་མི་གི་རྒེད་འོག་ནང་ལས་ཕར་སྤྱིར་བཏང་གི་འབད་བ་ཅིན་ཕན་ཐོགས་དོ་འོང་། ཏེ་ང་བཅས་ནཱ་གི་ཏེ་ད་ཁོང་གིས་ཕན་མི་ཐོགས་པས་མནོ་སྟེ་གིས་སྦེ་ང་བཅས་ཀྱིས་ཏེ་ད་དེ་བཟུམ་སྦེ་རྒྱབ་ཁར་བཅུག་སྟེ་གིས་སྦེ་དེ་བཟུམ་སྦེ་གི་བཞག་བཞགཔ་མེད་ཟེར་ཞུ་ནི་ལགས། ཏེ་ང་བཅས་ར་གི་ཐོན་ཁུངས་ཡོད་པའི་གི་ད་བཙོང་ཚུགསཔ་ཅིག་ཏེ་ད་སོ་ནམ་ཚོང་ཁང་ནང་ལས་སྦེ་བཙོང་། དེ་མེན་པའི་གི་ཨ་ནི་འབད་བ་ཅིན་ཏེ་ད་གཞན་མི་གི་ནང་ལས་བཙོང་ས་གི་ཏེ་ང་བཅས་ད་ཁྲོམ་ཁར་འབད་ནི་འདི་གིས་ཏེ་ད་མར་ཀེ་ཊིང་ད་ཚོང་འབྲེལ་གྱི་ཏེ་ལམ་འདི་ད་ཁྲོམ་གྱི་སྦོ་ལོགས་ཁར་ཉེ་འདབས་ལུ་འབད་ནི་འདི་གིས་གནམ་མེད་ས་མེད་ཅིག་ཏེ་དཀའ་ངལ་ཅིག་མ་ཐོན་ཟེར་ཞུ་ནི་ལགས། ད་ང་བཅས་ར་སོ་ནམ་ཚོང་ཁང་གི་ཏེ་ད་ལཱ་ཕན་ཐོགས་ཤོས་འདི་ར་ཏེ་ད་དང་ཞག་ང་བཅས་ར་གི་རྒྱལ་ཁབ་ལོག་ཌའུན་ནང་འགྱོ་བའི་སྐབས་སུ་ལུ་འབདན་ཏེ་འདི་ནང་ལས་ད་གཞན་མི་ག་ར་ཚོང་ཁང་འདི་ཚུ་བསྡམས་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་བཟའ་ཆས་ཀྱི་རིགས་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས། ཏེ་ད་ཨ་ནི་ཡོད་ནི་འདི་གིས་འདི་གིས་ཏེ་ཕན་ལྷག་པར་དུ་ཐོགས་ཅི་ཟེར་ཞུ་ནི། ལགས། བདག་སྐྱོང་ང་གིས་ཞུ་མི་འདི་ཨ་ནི་ལགས། ད་སོ་ནམ་ཚོང་ཁང་གི་འདི་གནད་དོན་ལེ་ཤ་ཅིག་ར་འདུག་ལགས། ལ་ལུ་ཕན་ཐོགས་མི་འདུག་མ་འདུག། ད་ལྟོ་ང་གིས་ཞུ་མི་འདི་མི་སེར་གྱིས་ལོ་གཅིག་གི་རིང་ལུ་སོ་ནམ་གྱི་རིགས་འབྲུ་སྣ་གི་རིགས་ག་ཅི་ལཱ་འབད་དེ་ར་འབད་རུང་ལགས། མང་མང་ཉུང་ཉུང་ཅིག་ཏེ་ཁྲོམ་གྱི་ནང་ཁྲོམ་ཁ་ལུ་བཙོང་དོ་ལགས། འདི་འབོར་ཆེ་ཏོག་ཏོ་སྦེ་བཙོང་དོ་ག་ཟེར་ཅིག་ཏེ་སྣུམ་འཁོར་ཊཱག་སྦེ་བཙོང་དོ་ག་ཟེར་མི་བཙོང་དོ་ལགས། ད་ཨ་ནི་འབདཝ་ད་རོགས་ལེ་ཤ་སྦེ་སྟེར་མི་འོ་ཆེ་ཏོག་ཏོ་སྦེ་སྟེར་མི་འདི་ཚུ་ལུ་ག་དེ་སྦེ་རྒྱབ་སྐྱོར་ཕུལ་དོ་ལགས་སྦེ་ལགས། ཕྱིར་ཚོང་ནང་ཚོང་འདི་ཚུ་ནང་ལུ། ད་ལྟོ་གི་རིང་ལུ་འབད་བ་ཅིན་ད་ཅི་གཞན་མི་ད་ང་བཅས་ཀྱི་ཐོན་སྐྱེད་ཟེར་རུང་གཡང་རྩེ་རྒེད་འོག་ནང་ལུ་ད་ཀེ་བ་དང་ད་ཨེ་མ་འདི་ར་ཨིན་པས་ལགས། ད་ཀེ་བ་གི་ཐད་ཁར་ལྷོདཔ་ད་ལུ་ད་ཁོང་གི་སོ་ནམ་ཚོང་ཁང་གི་རྒྱབ་སྐྱོར་གྱི་ཐོག་ལས་འབད་དེ་གིས་ད་རུང་གཞན་བར་ན་ལུ་མི་བཙུགས་ཏེ་གིས་སྦེ་ཉོ་མི་གཞན་མི་བཙུགས་ཏེ་གིས་ད་ཁོང་གིས་ཨ་ནི་སྦེ་ལེན་ཏེ་གིས་སྦེ་དུས་ཅི་འདི་ཁེ་ཕན་ཅིག་བྱུང་ཡི་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཁོང་ར་མར་ད་གཞན་དེ་ཅིག་གིས་འབད་བ་ཅིན་བསམ་གྲུབ་ལྗོངས་མཁར་ལས་མར་ད་འདི་བཙོང་པར་འགྱོ་དགོ་པས་ཨིན་མས་ལགས། ཨིནམ་ད་ལུ་དུས་ཅི་ད་བཙོངམ་ད་ལུ་ང་བཅས་ར་ནཱ་ལས་མར་འགྱོ་མ་ཆོག་པའི་གི་ད་གནས་སྟངས་ལུ་ཐུག་འབདཝ་ད་ལུ་ཏེ་ད་སོ་ནམ་ཚོང་ཁང་གི་ཁ་ཐུག་ལས་འབད་དེ་གིས་སྦེ་ཏེ་ད་གཞན་མི་ད་བར་ན་ལུ་ཌི་ལར་བཙུགས་ཏེ་གིས་སྦེ་དེ་ཚུ་གིས་སྦེ་ལེན་ཏེ་གིས་སྦེ་ཏེ་ད་འདི་ནང་ལུ་ཏེ་ཕན་ཐོགས་ཏེ་བྱུང་ཡི་ཟེར་ཞུ་ནི། ལགས། ཏེ་མ་པ་ད་ལྟོ་ནཱ་བྱོན་ཏེ་ལེ་ཤ་ཅིག་ར་ཡོད། ད་མ་འོ་ནཱ་ལས་གསུང་མི་ཚུ་བདེན་མས་ག་མི་བདེན་མས་ཏེ་དྲི་བ་བསམ་འཆར་ཡོད་པ་ཅིན་གོ་སྐབས་ཕུལ་འོང་ལགས། ལགས་སོ། ད་སྒོ་ནོར་ལགས། ད་ཅི་ང་ག་ཏེ་ཞུ་དོ་སྒོ་ནོར་ལུ་ཅིག་ཨ་ནི་སྦེ་ར་ཞུ་དོ། ཅིག་ང་བཅས་ཀྱིས་ག་དེ་སྦེ་ར་མཉམ་འབྲེལ་ཟེར་བའི་སྒང་ལས་ཏེ་གཅིག་སྒྲིལ་ཟེར་རུང་ར་ད་སྒོ་ནོར་དང་སོ་ནམ་གཅིག་ཁར་འགྱོ་དགོ་པས་ལགས། ཏེ་གཡང་རྩེ་རྒེད་འོག་ནང་བཟུམ་འབད་བ་ཅིན་ད་སྒོ་ནོར་གྱི་ལས་སྣ་ཚུ་ནང་ལས་ག་ཅི་ལུ་ཡང་གཙོ་བཏོན་དོ་ག་ཟེར་མི་ཅིག་འདི་ག་དེ་སྦེ་འདུག་ཟེར་བ་ཅིན་གཞན་ལས་འབྲུག་ཁྲོམ་སྡེ་རྒྱལ་ཁབ་ཟེར་མི་སེར་ག་ར་ཆོས་སེམས་ཅན་ཨིན་ཟེར་སླབ་སྦེ་ད་བ་ནོར་ཅིག་ལས་བརྒལ་གཞན་མི་གི་ནང་ལུ་སྤྲོ་བ་མི་སྟོན་མས་ཟེར་མི་འདི་ལེ་ཤ་ཅིག་ར་ཐོན་དོ་ལགས། ད་ཨ་ནི་ཅིག་ལགས། ད་ང་བཅས་ནཱ་གཡང་རྩེ་བཟུམ་ཅིག་ར་འབད་རུང་ད་ད་ལྟོ་ནཱ་གཙོ་བོ་ར་ད་བ་དང་ཨ་ནི་ལྕམ་ལུ་སྦེ་གཙོ་བཏོན་དོ་ལགས། ལ་ལུ་ཅིག་གིས་རོགས་སྤྲོ་བ་ཡོད་ལགས། ད་ཟོག་ཅིག་གི་ཨ་ནི་བཟུམ་ནང་ལ་ལུ་གིས་བཅའ་མར་གཏོགས་ཚུགས་མི་ཡོད་ལགས། ད་ཧེ་མ་ད་ལོ་འདི་ང་གིས་ལེགས་ཤོམ་ཅིག་དཔྱད་ར་མི་བཏང་མས་ལགས། ད་རྒྱང་བསྒྲགས་ལས་འཛིན་དང་ཨ་ནི་ཀུན་གསལ་གྱི་གསར་ཤོག་ནང་ཐོན་ཡི་ལགས། མི་སེར་གྱི་སྤྲོ་བ་འདུག། དེ་འབདཝ་ད་ཡར་རྫོང་ཁག་གི་ད་ཡར་རྒྱས་ཚོགས་ཆུང་གིས་སྦེ་འདི་གནང་བ་མ་གྲུབ་པས་ཟེར་ལགས། ད་ལྟོ་འབད་རུང་སྤྲོ་བ་ཡོད་ལགས་འདི། ལ་ལུ་འབད་མི་གིས་ལགས། ད་ང་བཅས་ཀྱིས་ཨིན་ཅི་མིན་ཅི་འདི་ལུ་སྤྲོ་བ་སྟོན་དགོ་ཟེར་མེད་ལགས། ང་བཅས་ནང་པ་སངས་རྒྱས་ཀྱི་ཨ་ནི་མི་ཅིག་འབད་ནི་འདི་ང་བཅས་ལུ་ཆོས་སེམས་ཅིག་ཡོད་པ་ལགས་ཨིན་འདི། དེ་འབདཝ་ད་ར་རོགས་རང་རང་སོ་གི་ད་སྤྲོ་བ་དང་ལྡན་ཏེ་ད་རྒྱལ་ཁབ་ཀྱི་གནས་སྟངས་ལགས། ད་ལྟོ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་ར་འབད་རུང་ཤ་གི་ཡོདཔ་ཅིག་ནོར་ནོར་ཅིག་ང་བཅས་འབྲུག་རྒྱལ་ཁབ་ཀྱི་ཏི་རུ་མར་བཏང་སྟེ་ལགས། ད་ཨ་ནི་བཟུམ་སྦེ་ང་བཅས་ཀྱི་ད་མི་སེར་གྱི་སྤྲོ་བ་ཡོད་རུང་ལ་ལུ་ཅིག་གིས་ཨ་ནི་རྒྱབ་ཁ་ལས་ཁ་བཏང་ཡར་མར་འབདཝ་ད་ལུ་ཨ་ཙི་ཅིག་བལྟ་མི་མཐུན་པས་ལགས། ད་ཐད་རི་བ་རི་ཞུ་དགོ་ཡོད་ལགས་འདི། ལགས། ད་ལ་ལུ་གིས་ཕབ་སོང་མི་གི་སྤྲོ་བ་ཡང་ཐོན་ཏེ་ཡོད་ལགས་ནཱ་ལུ། ལ་ལུ་གིས་རྒྱམ་ད་ཨིང་སྐད་ནང་ལས་འབད་བ་ཅིན་ད་བྲོའི་ལར་ལོ་ལེ་ཡར་ལོ་ཟེར་རྒྱམ་གྱི་འབད་བ་ཅིན་ང་བཅས་རྣམ་པ་གཉིས་དེ་ཅིག་འདུག་པ་ལགས། ལ་ལུ་གིས་ཤ་གི་དོན་ལས་ལ་ལུ་གིས་སྒོང་རྡོག་གི་དོན་ལས། ད་ཤ་གི་དོན་ལས་འབད་མི་ཡང་རོགས་སྤྲོ་བ་ཐོན་ཡི་ལགས། ཏེ་ཕབ་སོང་མི་འབད་རུང་སྤྲོ་བ་ཐོན་ཡི། ཏེ་ལ་ལུ་མི་སྡེ་གིས་སྦེ་སྟབས་མ་བདེ་བར། ཏེ་ལ་ལུ་ད་ནཱ་གཡང་རྩེ་གི་མཆོད་རྟེན་སྐོར་གྱི་སྦོ་ལོགས་ཁར་ཨིན་ལོ་ཟེར་ལགས། ལགས། ད་སྒོ་ནོར་ད་འདི་ང་གིས་ཧ་ལམ་ཅིག་ད་རྒེད་འོག་ཨ་ནི་འབདཝ་ད་ལུ་ཧ་ལམ་ད་30་ལྷགཔ་ཅིག་འགྱོཝ་མས། ང་གིས་ལེགས་ཤོམ་སྦེ་ར་ཧ་གོ་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་འགན་ཁུར་འདི་སྦོམ་ཤོས་ཅིག་འདུག་ལགས། ད་ཨ་ནི་འབདཝ་ད་ནཱ་གིས་ག་དེ་སྦེ་རྩ་འགེངས་དོ། ད་ཏེ་ཡང་རྒེད་འོག་ཚོགས་སྡེ་ནང་ལས་ར་གཙོ་བཏོན་དགོ་པས། དེ་མེན་འབྲེལ་བ་ཡོད་པའི་གི་ད་ལས་ཁུངས་དང་ལྷན་ཁག་ར་ནང་ལུ་ར་ཞུ་བ་འབད་དེ་གིས་ར་རྩ་འགེངས་དགོ་པས། དེ་ཚུ་ད་དེ་སྦེ་ར་མི་སེར་གྱིས་དེ་སྦེ་ར་ཨིན་མས། ད་ཕར་ཨིན་མས་ཚུར་ཨིན་མས་ཟེར་ར་བཞག་ད་པས་ན་དེ་ལགས། ད་ཨིན་ཅི་མིན་ཅི་ང་བཅས་ཀྱིས་དེ་སྦེ་ར་འབད་དགོ་སླབ་རུང་ར་ད་རང་སོ་གཡུས་སྒོ་གི་གནས་སྟངས་ཅིག་བལྟ་དགོ་ལགས་ང་བཅས་ཀྱིས། ད་གཅིག་དང་གཉིས་ཀྱིས་སྤྲོ་བ་ཡོད་ཟེར་འབད་ཐོནམ་ད་ལུ་ད་གཡུས་ཁ་གི་གནས་སྟངས་ཨ་ཙི་ཅིག་སྟབས་མ་བདེ་བ་ཅིན་དེ་ལུ་ཡང་ང་བཅས་ཀྱིས་མནོ་བསམ་ཅིག་བཏང་དགོཔ་ཅིག་འདུག་ལགས། ད་རུང་ལས་ཁུངས་དང་ཚུ་གིས་ཏེ་རྒྱབ་སྐྱོར་མེད་ཟེར་ནི་མེན་ལགས། ད་ཧེ་མ་ཡར་ལས་བཀའ་ཤོག་ལོགས་སུ་སྦེ་ལྷོད་ཅི་ལགས། ཏེ་ནཱ་གིས་ཨ་ནི་སྦེ་ཡར་སོང་ནུག་ཟེར། ལགས། ད་ནཱ་ལས་ཕར་ང་བཅས་ཀྱིས་ད་ལྟོ་བཟུམ་འབད་བ་ཅིན་ད་གཙོ་བོ་ར་ཏེ་ཨོམ་དང་སྒོང་རྡོག་ལུ་སྦེ་ཤུགས་བཏོན་དོ་ལགས། ལགས། ད་ཨོམ་ང་བཅས་ཀྱིས་ག་དེམ་ཅིག་དྲག་ར་ཡར་སེང་བཏང་ནིའི་དོན་ལས་ད་ཧེ་མ་འབད་བ་ཅིན་ད་ཕྱི་ཁ་ལས་ནོར་ཉོ་སོང་ངེ་སྦེ། དེ་ལས་རྒྱམ་གྱི་རིགས་འབད་རུང་ད་ང་བཅས་ཀྱིས་ག་དེ་དྲག་དྲག་ད་ཁོ་ར་ཚུ་སྤྲོ་བ་ག་དེམ་ཅིག་ཡོདཔ་ཅིག་བཀྲམ་སྤེལ་འབད་དེ་ནོར་གྱི་ཡང་དེ་སྦེ་ར་འབད་ཡི་ལགས་ང་བཅས་ཀྱིས། ལགས། ད་གཙོ་བོ་ར་མི་སེར་ལུ་འདི་གཙོ་བོ་སོ་ནམ་དང་སྒོ་ནོར་བརྟེན་ལས་བརྟེན་ཏེ་འདི་གིས་ལགས། ལགས་སོ་ཐུབ་པས་ལགས། ད་ང་ལྟ་མ་འཕྲོ་མཐུད་དེ་ཞུ་འོང་། ད་ལྟོ་ཨིན་ན་ང་མཇུག་ཅིག་ཁྲི་འཛིན་ལུ་གོ་སྐབས་ཅིག་འབད་གེ། གཅིག་ལགས་ང་གིས་དེ་སྦེ་ཞུ་འབདཝ་ད་ལུ་ད་ཨིན་ཅི་མིན་ཅི་འབད་དགོ། རྒྱང་བསྒྲགས་ཀྱི་ཁ་ཐུག་ལས་དེ་སྦེ་ཞུ་མི་ས་ད་པུ་ལས་ར་མེན་ལགས། ད་ལྟོ་ལུ་གཞུང་གི་ཁ་ཐུག་ལས་སྲིད་བྱུས་ཅིག་སོ་སོ་སྦེ་ཏེ་མི་སེར་གྱི་ཁ་ཐུག་ལས་ཏེ་མནོ་ཐངས་སོ་སོ་ཅིག་སྦེ་འབདཝ་ད་ལུ་ད་འདི་གི་མ་འོངས་ཀྱི་གནས་སྟངས་འདི་ག་ཅི་བཟུམ་ཅིག་ཏེ་ཤར་འོང་ག་ཟེར། ད་ཅི་རུང་སྒོ་ནོར་རྒྱ་སྐྱེད་སྦེ་ཞུ་དོ་བཟུམ་སྦེ་ལོག་ཕྱོགས་ཀྱི་ལས་ཉ་དང་ཕགཔ་གི་རིགས་གསོ་སྐྱོང་མི་འཐབ་ཟེར། ཏེ་མར་ཤར་གྱི་ཁྲོམ་དང་འགྱོ་བ་ཅིན་ཏེ་མི་བརྒྱ་ལས་ཅིག་ཏེ་ལྟ་བུ་ན་སྤུངས་བཟུམ་སྦེ་འབདཝ་ད་ལུ་འདི་ག་ཅི་བཟུམ་གྱི་གནས་སྟངས་ཨིན་ཟེར་མི་ཅིག་ཐུགས་དཔྱད་གནང་དགོ་པས། གཅིག་ཨ་ནི་གི་ཐད་ཁར་ལགས། ད་རྒེད་འོག་ཚོགས་སྡེ་འབད་རུང་རྫོང་ཁག་ཚོགས་འདུ་འབད་རུང་ར་འདི་གཡང་རྩེ་ལུ་ད་དེ་སྦེ་གྲུབ་འབྲས་ཅིག་མ་ཐོན་མི་འདི་ཐད་རི་བ་རི་མི་སེར་གྱིས་ཞུ་བ་ཨིན་ན་ཡར་ལུ་ཏེ་འགོ་ཁྲིདཔ་ཚུ་གིས་ཏེ་འཛོལ་བ་ཅིག་ཨིན་ན་ཟེར་མི་ཅིག་ལགས། ད་ལྟོ་སྒོ་ནོར་གྱི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་སྟེ་ད་ནཱ་ལུ་སྤྲོ་བ་བསྐྱེད་མི་འདི་ཁོང་དག་པ་ཅིག་འདི་ཡོད་ལགས། ད་དག་པ་ཅིག་ཡོད་ཟེརཝ་ད་ལུ་ལ་ལུ་ག་ར་རོགས་གཞན་མི་གི་རྫོང་ཁག་ལས་ཏེ་ང་བཅས་ནཱ་ལུ་ཏེ་རོགས་ང་བཅས་ར་ཟ་ཁང་འདི་ཚུ་ཡང་བཙུགས་ཏེ་སྡོད་མི་གི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཁོང་གི་ཁ་ཐུག་ལས་ཏེ་དེ་སྦེ་ད་ང་བཅས་ར་ཤ་འདི་ཚུ་འདི་ད་ལྟོ་ནཱ་གིས་གསུངས་གནང་དོ་བཟུམ་སྦེ་ཏེ་ང་བཅས་ནཱ་ར་ཐོབ་པས། ད་ཁོང་གིས་ཨ་ནི་བཟུམ་ཅིག་གི་སྦེ་ཕཱམ་ཅིག་བཙུགས་ཞིནམ་ལས་ཏེ་འབད་བ་ཅིན་ཟེར་བའི་ང་བཅས་ནཱ་ལུ་གྲོས་ཆོད་ཅིག་བཀོད་ཅི་ཟེར་ཞུ་ནི་ལགས། ཏེ་ཨ་ནི་གི་གུ་ང་བཅས་ཀྱིས་ཚར་གཅིག་བསྐྱར་ཞིབ་ཅིག་འབད་མི་སེར་ལུ་དྲི་བ་ཅིག་འབད་དེ་ལས་ང་བཅས་ཀྱིས་ཨ་ནེམ་སྦེ་འབདཝ་ད་ལུ་ཧེ་མ་ལས་རོགས་ད་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་ར་རྫོང་ཁག་ཚོགས་འདུའི་ཁ་ཐུག་ལས་ར་ཏེ་ང་བཅས་ར་ནང་པ་སངས་རྒྱས་པའི་ཆོས་དོན་ད་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ཏེ་ད་རྟེན་འབྲེལ་གྱི་རྩི་ས་ཡང་ཏེ་ནཱ་ཨིན་པས། ད་ཨ་ནི་སྦེ་འབདཝ་ད་གནས་མང་རབས་ཅིག་ད་ང་བཅས་ར་མཆོད་རྟེན་ཆེན་པོ་ཅིག་ནཱ་ཡོད། ཏེ་ཧེ་མ་འདི་ཚར་གཅིག་བཙུགས་ནུག་ལགས་ནཱ་ལུ། བཙུགས་ཞིནམ་ལས་ཏེ་ང་བཅས་ཀྱིས་མར་མཆོད་རྟེན་གྱི་ཉེ་འདབས་དུར་ཁྲོད་ལུ་བཙུགས་ནི་སྦེ་འབདཝ་ད་ལུ་ཏེ་ག་ར་མི་སེར་ཁ་ཐུག་ལས་ད་ཞུ་བ་འདི་ཚུ་ཏེ་མི་སེར་ཁ་ཐུག་ལས་ར་ལྷོད་ནུག་ཟེར་ཞུ་ནི་ལགས། ད་ང་བཅས་ར་ནཱ་རྒེད་འོག་ཚོགས་སྡེ་ལས་དབང་ཚད་ཡོད་པའི་འབད་ཞིནམ་ལས་འདི་ནང་ལུ་ཐག་བཅད་དེ་གིས་སྦེ་འབད་འབདཝ་འདི་རྩ་ལས་ར་མིན་འདུག། ཏེ་ག་ར་རོགས་མི་སེར་ཁོ་རའི་ཁ་ཐུག་ལས་ཧེ་མ་བཙུགས་མི་ཡོད་མི་གུ་ཡང་ཏེ་ཆ་མེད་བཏང་དགོ་པས། ཏེ་ཨ་ནི་ལས་ཆ་མེད་བཏང་ཞིནམ་ལས་ཏེ་ང་བཅས་ར་རྒེད་འོག་ཚོགས་སྡེ་ལུ་ཞུ་བ་ཨིན། ཏེ་རྒེད་འོག་ཚོགས་སྡེ་གི་ནང་ལས་ཏེ་ང་བཅས་ར་ནཱ་ལས་གྲོས་ཐག་ཅིག་དང་གྲོས་གཞི་ཅིག་ཡར་རྫོང་ཁག་ཚོགས་འདུ་ནང་ལུ་ཕུལ་ཞིནམ་ལས་ཏེ་རྒེད་འོག་རྒེད་ཆ་ར་གི་ཁ་ཐུག་ལས་ཏེ་འདི་ནང་ལུ་འཐུས་མི་ག་ར་གིས་མཁྱེན་བཅམ་ཞིནམ་ལས་ད་མ་པ་ལས་ར་མི་བཏུབ་པས། ཏེ་འདི་ཏེ་ང་བཅས་ཀྱི་ད་ས་འདི་ཁོ་ར་གི་གཞི་མི་ཁ་ཐུག་ལས་ནཱ་ཚོང་འབྲེལ་འཐབ་ཇུས་འབད་རུང་གཞུང་གི་སྲིད་བྱུས་ཨིན་པས། ཨིནམ་ད་ལུ་ད་སྲོག་བཅད་ཀྱི་ཁང་འདི་ང་བཅས་ར་ནཱ་རྫོང་ཁག་ནང་ལུ་ཏེ་མ་པ་ལས་མེདཔ་སྦེ་ར་ཏེ་དེ་སྦེ་བཞག་དགོ་པས། རྫོང་ཁག་ཁ་ཐུག་ལས་གྲོས་ཐག་བཅད་ནི་འདི་གིས་ཏེ་འདི་གུ་ར་ཆ་བཞག་སྟེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཏེ་རོགས་ཚེ་བརྟན་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་དོགས་སེལ་གནང་སྟེ་ཟེར་ལགས། ད་ཅི་ནཱ་ལུ་ད་སོ་ནམ་གྱི་ཐོན་སྐྱེད་ཀྱི་རིགས་ལུ་ད་གོང་འཕེལ་གྱི་ལས་སྣ་གི་རིགས་ད་ལོ་རྒྱུས་ལེ་ཤ་ཐོན་འབདཝ་ད་ལུ་ད་ཁག་ཆེ་བ་ཅིག་འདི་འཐུང་ཆུ་དང་ད་ཞིང་ཆུ་འདི་ག་དེམ་ཅིག་ཁག་ཆེ་ག་ཏེ་ནཱ་གིས་མཁྱེན་པས། ད་ཨ་ནི་འབདཝ་ད་ལུ་ནཱ་ལུ་སྤྱི་འོག་ལྔ་ཆ་ར་གི་ནང་ལུ་ད་ག་དེ་སྦེ་འདི་གི་མཐུན་རྐྱེན་འདི་ཚུ་ཕུལ་ཏེ་གི་ཡོད་ག་ཟེར་མི་ཅིག་ལགས། ད་ང་བཅས་ཀྱི་ད་འཆར་གཞི་12པ་གི་ཏེ་འཆར་གཞི་བརྩམས་ཏེ་གི་སྦེ་ད་ད་རིས་སྦེ་འབདཝ་ད་ལུ་ལོ་ངོ་འཆར་གཞི་འདི་སྦེ་འབདཝ་ད་ད་ལོ་ངོ་གསུམ་ད་ཧ་ལམ་ཅིག་ཤི་གུ་ཤེས་ནི་འབད་དོ་ཟེར་ཞུ་ནི་ལགས། ད་ནཱ་ལུ་ང་བཅས་ཀྱི་ཧེ་མ་གི་ཉམས་མྱོང་དང་ར་ནཱ་སྡོད་པའི་སྐབས་འདི་གི་ཉམས་མྱོང་འདི་ཚུ་ག་ར་ད་ཏེ་འཆར་གཞི་བརྩམས་ཏེ་ཏེ་ང་བཅས་ར་མི་སེར་ག་ར་གཅིག་ཁར་གྲོས་བསྡུར་འབད་ཞིནམ་ལས་བརྩམས་བརྩམས་འབད་འབད་ནི་གི་ད་དཀའ་ངལ་ཡོད་མི་འདི་ཚུ་འདི་ཆམ་ཆིམ་ཡོད་མི་འདི་ཚུ་འདི་ང་བཅས་ཧ་ལམ་ཅིག་སེལ་ཚར་ཡི་ཟེར་ཞུ་ནི་ལགས། ནཱ་ལུ་ད་འཐུང་ཆུ་འབད་རུང་ད་ཞིང་ཆུ་འབད་རུང་ད་ཧ་ལམ་སེལ་ཚར་ཡི། ཨིན་རུང་ལས་འགུལ་སྦོམ་ད་ཆེ་བ་གཉིས་དེ་ཅིག་ཡོད་པས་ལགས། ད་ཁོང་ར་མི་སེར་འདི་ཚུ་ཡང་མ་མཁྱེན་མི་འདི་ཚུ་ཡང་ང་བཅས་ཀྱིས་ཤུགས་བཏོན་ཞིནམ་ལས་དུས་ཅི་ང་བཅས་ཀྱི་ཕེ་ལེག་ཤིཔ་པོ་རོ་གརམ་ཟེར་ད་ཁོང་གི་ཁ་ཐུག་ལས་ལོགས་སུ་ཅིག་སྦེ་ཏེ་ང་བཅས་ཀྱིས་དེ་སྦེ་ལས་འགུལ་ཅིག་འོང་སྦེ་འབད་ཞིནམ་ལས་ཏེ་ང་བཅས་ར་བསམ་པ་རྫོགས་ཏོག་ཏོ་སྦེ་ཅོག་གཉིས་ཀྱི་ནང་ན་ལུ་ཅོག་གསུམ་གྱི་ནང་ན་ལུ་ཏེ་ང་བཅས་ཀྱིས་ལས་འགུལ་ཆེ་བ་གཉིས་ཧ་ལམ་མ་དངུལ་སྦེ་འབད་བ་ཅིན་ས་ཡ་200ལྷགཔ་ཅིག་གི་ཏེ་ང་བཅས་ནཱ་ལུ་ཟད་འགྲོ་བཏང་དགོ་པའི་གི་ཁག་གཉིས་དེ་ཅིག། འདི་ཚུ་ཡང་ག་ར་ང་བཅས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་རྩིས་ཁྲ་འདི་ཚུ་ཡང་བཏོན་ཏེ་ད་འགོ་ཐོག་གི་ཏེ་སར་ཝེ་འདི་ཚུ་ཡང་ག་ར་རྐྱབ་ཚར་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ལས་འགུལ་སྦོམ་ཤོས་གཉིས་མ་གཏོགས་ཅིག་པོ་གཞན་ཆམ་ཆིམ་གྱི་ཏེ་ཁོང་ར་གི་དུམ་གྲ་རེ་ཏེ་འབད་དགོཔ་ཡོད་མི་འདི་ཚུ་ཏེ་ང་བཅས་ཀྱིས་ལོ་གསུམ་གྱི་ནང་འཁོད་ནང་ར་ཏེ་ཁོང་ལུ་དཀའ་ངལ་མེདཔ་སྦེ་ར་ཏེ་ང་བཅས་ཀྱིས་ག་ར་ཏེ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་དམངས་མི་ལགས། ད་ཅི་ནཱ་གིས་ད་རུང་གུང་སྟོང་དང་འབྲེལ་བའི་གི་ལོ་རྒྱུས་ཐོན་སྦེ་འབདཝ་ད་ལུ་ད་སོ་ནམ་ཞིང་ལམ་འདི་ག་དེམ་ཅིག་ཁག་ཆེ་ག། ད་མ་པ་སྤྱིར་བཏང་ག་ཏེ་ར་འབད་རུང་མཐུན་རྐྱེན་ཚུ་གི་གྲས་ལས་ཏེ་སོ་ནམ་ཞིང་ལམ་འདི་ཨིན་མས། གློག་མེ་འདི་ཨིན་མས། དེ་ལས་གཞན་མི་གི་ད་འབྲེལ་ཕྲེང་དང་ཏེ་རིགས་བསྒྲེས་ཏེ་གི་སྦེ་ཆུ་གི་རིགས་འདི་ཚུ་ཨིན་མས། ད་ནཱ་ལུ་སོ་ནམ་ཞིང་ལམ་དང་འབྲེལ་བའི་གི་གནས་སྟངས་ག་དེ་སྦེ་ཡོད་ལགས། ད་མང་ཤོས་ཅིག་གིས་སླབ་མས་སྤྱི་འོག་དང་གཡུས་སྒོ་ག་ར་ནང་ལུ་ད་ང་བཅས་ཀྱི་སོ་ནམ་ཞིང་ལམ་འདི་བཏོན་ཏེ་གི་ཕུལ་ཏེ་ཡོད་ཟེར། ད་གཞན་ལས་དེ་སྦེ་གསུངས་མིང་ཙམ་ཅིག་གིས་ད་སོ་ནམ་ཞིང་ལམ་བཞག་སྣུམ་འཁོར་བརྒྱུད་འདྲེན་འཐབ་མ་ཚུགས་པ་ཅིན་འདི་གིས་ཕན་མི་ཐོགས་པས་ལགས། ཏེ་ང་བཅས་གཡང་རྩེ་རྒེད་འོག་ནང་ལུ་འབད་བ་ཅིན་ཏེ་གཙོ་བོ་ཡང་ང་བཅས་སོ་ནམ་ཞིང་ལམ་ལུ་བརྟེན་འབདཝ་ད་ལུ་ང་བཅས་གཡང་རྩེ་རྒེད་འོག་གི་ད་སྤྱི་འོག་ལྔ་ནང་ལུ་སྤྱི་འོག་ལྔའི་ནང་ལུ་ཏེ་སོ་ནམ་ཞིང་ལམ་འདི་ཚུ་ཡང་ག་ར་ཧ་ལམ་ཏེ་ཁྱབ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཁྱབ་སྟེ་ཡོད་པའི་གུ་ལུ་ཏེ་ང་བཅས་ད་ལྟོ་ཚུན་ཚོད་ཀྱི་ཏེ་ང་བཅས་མི་སེར་ལུ་དཀའ་ངལ་དེ་སྦེ་ཐོན་ཐོནམ་འདི་ང་བཅས་ལུ་གོ་ཡང་མ་གོ། ཏེ་མི་སེར་འདི་ཚུ་གིས་ཁ་གསལ་གསལ་རི་རི་ཁོང་ར་མཁྱེན་ལགས། བཅས་ཀྱི་སོ་ནམ་ཞིང་ལམ་ཡོད་མི་འདི་ཚུ་ལུ་ག་ར་སྔོན་མ་ཡོད་མི་འདི་ཚུ་ལུ་ཉམས་བཅོས་ཏེ་མེད་མི་འདི་ཚུ་གསར་བཏོན་འབད་འབད་ད་ལྟོ་གི་ནང་ལུ་ཡང་ང་བཅས་ལུ་ཏེ་ག་རི་འདི་ཚུ་སྣུམ་འཁོར་འདི་ཚུ་ཏེ་རྒྱུན་འགྲུལ་འཐབ་ཆོག་ཆོག་སྦེ་ར་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་ཞུ་དོ་ལགས། ང་གིས་འཕྲོ་མཐུད་དེ་ར་ཞུ་གེ། ད་ཅི་འདི་ལྟ་བུ་ནང་བུ་ང་བཅས་ར་མི་སེར་འབད་རུང་འདྲ་ནཱ་བཙག་འཐུ་ལས་གྲུབ་མི་གི་རྒེད་འོག་བདག་སྐྱོང་གི་འཛིན་སྐྱོང་གི་ཁ་ཐུག་ལས་འབད་རུང་འདྲ་ནམ་ཚེ་ཚེ་གཞུང་ལས་འདི་དགོ་པས་ཟེར་འདི་མི་བཏུབ་པས་ཟེར་ཞུ་སྡོད་ནི་ཨིན་ན་ཟེར་མི་ཅིག། ཨ་ནི་འབདཝ་ད་ལུ་གཞུང་ལས་མ་ཧེ་འབོར་ཆེ་ཏོག་ཏོ་ནཱ་ནཱ་བུ་གི་སོ་ནམ་ཞིང་ལམ་འདི་ཏེ་འཆར་གཞི་དང་འཁྲིལ་ཏེ་གི་བཏོན་ཏེ་ཕུལ་འབདཝ་ད་ལུ་ད་འགན་ཁུར་དང་འགན་འཁྲི་ཏེ་འདི་ནང་གི་འཛིན་སྐྱོང་འདི་ཚུ་ག་ར་རོགས་མི་སེར་གྱིས་འབག་དགོཔ་མིན་འདུག་ག་ཟེར་མི་ཅིག་ལགས། ད་ང་བཅས་ར་ཏེ་གཞུང་ལས་ཏེ་མ་དངུལ་ཅིག་གནང་ཏེ་ང་བཅས་རྒེད་འོག་གིས་འགོ་འདྲེན་འཐབ་སྟེ་གི་སྦེ་ཏེ་སྣུམ་འཁོར་སོ་ནམ་ཞིང་ལམ་འདི་ཚུ་བཏོན། བཏོན་ཚར་བའི་ཚར་ཞིནམ་ལས་དེ་ལས་ང་བཅས་མཇུག་ལུ་ཏེ་རྩིས་སྤྲོད་ནི་ཨིན་ཟེར་ཞུ་ནི་ཨིན་ལགས། མི་སེར་ལུ་རྩིས་སྤྲོད་སྦེ་དེ་ལས་ང་བཅས་ར་གཡུས་སྒོ་ནང་ལུ་རང་སོ་སོ་དེ་ལས་ཚོགས་པ་བཟོ་སྟེ་གི་ཁྲི་འཛིན་དྲུང་ཆེན་རྩིས་འཛིན་སྦེ་བཟོ་སྟེ་གི་སྦེ་དེ་ལས་ཏེ་ཆུ་ལས་ག་དེམ་ཅིག་སྦེ་ཏེ་ལམ་འདི་ཚུ་ཉམས་བཅོས་འབད་དགོ་པ་ཅིན་ཁོང་ར་མ་དངུལ་བསྡུ་སྟེ་གི་སྦེ་བཟོ་སྟེ་ཨིན་ཟེར་ཞུ་ནི་ཨིན། ལགས། ད་ང་མར་ལུ་གོ་སྐབས་མ་ཕུལ་ཧེ་མ་ད་བདག་སྐྱོང་ལུ་འགྱོ་ཅིག་ཞུ་གེ། ད་ལྟོ་ཨིན་ན་ལགས། ད་བདག་སྐྱོང་ལགས་ད་ཅི་ནཱ་གི་ཕྱག་འགན་ངོ་མ་ཅིག་ད་འཆར་གཞི་གི་ལས་སྣ་འདི་བརྩམ་ནི་འདི་ཨིནམ་ང་ར་གིས་ད་ཧ་ལམ་ཅིག་ཧ་གོ་ཡི་ལགས། ཨ་ནི་འབདཝ་ད་ལུ་ག་ར་སྤྱི་འོག་མཇུག་བསྡུ་གི་འོང་དགོཔ་འབདཝ་ད་ལུ་ད་འདི་འཆར་གཞི་བརྩམ་ནི་འབད་འབདཝ་ད་ལུ་འདི་ནང་ལུ་གདོང་ལེན་དང་དཀའ་ངལ་ཅིག་ག་ཅི་བྱུངམ་ག་ཟེར། དེ་དང་རིགས་བསྒྲེས་ཏེ་གི་སྦེ་མི་སེར་དང་སྤྱི་འོག་ཚུ་ལུ་ད་མ་དངུལ་བགོ་བཀྲམ་འབད་ཐངས་ཀྱི་འཆར་འགན་བགོ་བཀྲམ་འབད་ཐངས་ཀྱི་སྲོལ་ཅིག་ནཱ་ག་དེ་སྦེ་ཡོད་ག་ཟེར་ཨ་ནི་གཉིས་ལགས། འཆར་གཞི་ང་བཅས་ར་བརྩམ་ཐངས་ཀྱི་གནས་སྟངས་ཞུ་དགོཔ་ཅིག་འབད་བ་ཅིན་ང་བཅས་གཡང་རྩེ་རྒེད་འོག་ནང་ལུ་ད་གཞན་ཁ་གི་ང་ཞུ་ནི་མེད། གཡང་རྩེ་རྒེད་འོག་ནང་ལུ་འབད་བ་ཅིན་ཏེ་ད་ཧེ་མ་ཁོང་ར་འཛོམས་འདུ་ཅིག་རྐྱབ་སྟེ་གི་སྦེ་ཚོགས་པ་གི་འགོ་འདྲེན་ཐོག་ལས་འབད་དེ་གི་ཁོང་གིས་ད་འཛོམས་འདུ་ཅིག་རྐྱབ་སྟེ་གི་དེ་ནང་ལུ་བསྟུན་གྲོས་ཅིག་འབད་ནི་ཡོད་ཟེར་ཞུ་ནི་ལགས། དེ་གུ་ལུ་ད་འཆར་གཞི་ང་བཅས་ར་ད་ཅི་འབད་བ་ཅིན་འཆར་གཞི་12པ་ཨིན་མས། འཆར་གཞི་12པ་བརྩམ་ད་ལུ་ང་བཅས་ར་གི་ནཱ་ལས་ད་རྒེད་འོག་ནང་ལས་དམངས་མི་གིས་གཙོས་པའི་གི་དེ་ལས་ང་བཅས་ར་སོ་ནམ་རྒྱ་སྐྱེད་དང་སྒོ་ནོར་རྒྱ་སྐྱེད་ག་ར་གཅིག་ཁར་བསྡོམས་ཏེ་གི་སྦེ་ད་ཚོགས་པ་རྐྱངམ་གཅིག་ལུ་མར་ལུ་བཀོ་མ་བཞག་པར་འབད་ཞིནམ་ལས་ང་བཅས་ར་མར་གཡུས་སྒོ་ནང་སོང་ཞིནམ་ཏེ་གཡུས་སྒོ་ནང་ལུ་ག་ར་གཅིག་ཁར་འཛོམས་ཏེ་གི་སྦེ་ཁོང་གི་རེ་འདོད་འདི་ག་ཅི་ཨིན་མས་ག་ལགས། རེ་འདོད་ཨིན་མི་འདི་ཚུ་ག་ར་ཐོ་རྐྱབ། ཐོ་རྐྱབ་པའི་གི་ཤུལ་ལུ་དེ་ལུ་གཙོ་རིམ་ཅིག་སྒྲིག་ནི་ཡོད་པས་ལགས། ད་ཁག་ཆེ་ཧིང་འདི་ག་དེ་སྦེ་ཨིན་མས་ག། ཏེ་ད་ད་ལྟོ་ར་འབད་དགོཔ་འདུག་ག། ཤུལ་ལས་འབད་རུང་བཏུབ་ནི་མས་ག། འདི་ཚུ་ག་ར་གཙོ་རིམ་སྒྲིག་སྟེ་གི་སྦེ་ཏེ་ད་ང་བཅས་རྐྱངམ་གཅིག་གིས་ཐག་བཅད་དེ་གི་བཞག་ནི་མེད། ད་ཁོང་ར་མི་སེར་རྐྱངམ་གཅིག་ལུ་བཀོ་བཞག་ནི་མེན་པར་ཞིནམ་ད་རྒེད་འོག་དང་མི་སེར་བར་ན་མཉམ་འབྲེལ་གྱིས་སྦེ་འཛོམས་འདུ་རྐྱབ་སྟེ་གི་སྦེ་འདི་ནང་ལས་ར་ཏེ་ད་མར་ལས་ཡར་ཏེ་ལས་རིམ་འདི་ཚུ་དེ་སྦེ་སྒྲིག་སྟེ་གི་སྦེ་འཆར་གཞི་འདི་ཚུ་དེ་སྦེ་བརྩམས་དོ་ཟེར་ཞུ་ནི་ལགས། ཨིན་རུང་ཏེ་ད་ང་བཅས་ར་གི་གཙོ་རིམ་སྒྲིགཔ་ད་ལུ་དཀའ་ངལ་དུམ་གྲ་རེ་ཐོན་མས་ཟེར་ཞུ་ནི་ལགས། ད་ང་བཅས་ར་མི་སེར་ལུ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཡང་ཏེ་ད་ག་ར་ད་ཅི་སློབ་དཔོན་གྱིས་གསུངས་གནང་དོ་བཟུམ་སྦེ་ད་ཨ་རྟག་ར་གཞུང་གིས་འབད་དོ་ན་ཟེར་བའི་གི་གནས་སྟངས་བཟུམ་ཅིག་སྦེ་ཏེ་རེམ་ཉིནམ་ཏེ་ད་མི་སེར་ད་རང་གི་བསམ་པ་སེམས་པའི་གི་ཁྱད་པར་ཨ་ཙི་རེ་ཞུ་དོ་འོང་ནི་མས་ལགས། ཏེ་ད་དགོཔ་མང་ཤོས་ཅིག་ཐོན། ཏེ་རང་གི་རྒྱབ་སྐྱོར་འདི་ཨ་ཙི་ཅིག་ཉུང་སུ་ཚར་ཅིག་སྦེ་འགྱོ་ནི་གི་ཏེ་ད་དེ་བཟུམ་མའི་གི་གནས་སྟངས་ཤརཝ་ད་ལུ་ཏེ་ད་ང་བཅས་ནཱ་གཡང་རྩེ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ལོ་ལྟར་ད་དུས་ཅི་ང་བཅས་ད་ཀོ་བིཌ་ནད་གཞི་ཀོ་བིཌ་19འདི་གིས་ཏེ་ད་ང་བཅས་གཡུས་སྒོ་ཚུ་ནང་ལས་ཕར་ལྷོད་མ་ཚུགས་ལགས། གཞན་དེ་ཅིག་གིས་འབད་བ་ཅིན་ང་བཅས་ལོ་གཅིག་ལུ་ཚར་གཉིས་འབད་མི་ཅིག་ལགས། ཏེ་ད་རྒེད་འོག་ལས་ད་ག་ར་ནཱ་ལས་མར་ད་སྐབས་དམངས་མི་གཙོས་ཏེ་གི་ག་ར་ཏེ་ད་ཁོང་གི་དཀའ་ངལ་འདི་ག་ཅི་ཨིན་མས་ག། འདི་བར་ན་བཙུགས་ཏེ་གི་སྦེ་ད་ག་ར་གསལ་བཤད་རྐྱབ། ང་བཅས་ཀྱིས་ད་ནཱ་ལས་མཇུག་བསྡུ་བའི་གི་ལས་སྣ་འདི་ཚུ་གསལ་བཤད་རྐྱབ། ཁོང་ལུ་ཡོད་པའི་གི་འདི་ཚུ་ག་ར་བསྡོམས་ཏེ་གི་སྦེ་བར་ན་ཧིང་སངས་ས་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་ལགས། ཨ་ནི་སྦེ་ཐོན་ནི་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་མར་ལས་ཏེ་ད་རེས་ནཱ་བྱོན་མི་ཚུ་ལུ་ཏེ་གོ་སྐབས་ཕུལ་གེ་ལགས། ད་ཅི་ནཱ་ཁྲི་འཛིན་གྱིས་གསུངས་གནང་ནི་ཏེ་ནཱ་ལུ་སོ་ནམ་ཞིང་ལམ་དང་ཏེ་ཡར་ལས་མར་གྱི་ནི་ད་ཞིང་ཆུ་ཚུ་ད་ག་ར་བཏོན་ཚར་ཡི། ད་ལས་འགུལ་སྦོམ་ཤོས་གཉིས་ཡོད་གསུངས་གནང་ནི་ལགས། དེ་ལུ་བཀའ་དྲིན་ཆེ་ཞུ་ནི་ལགས། ད་དང་པ་ལུ་ཡང་ནི་ནཱ་སོ་ནམ་ཞིང་ལམ་ལགས། སོ་ནམ་ཞིང་ལམ་འབད་བ་ཅིན་ནཱ་བེ་ལེན་ལས་ཡར་སེབ་ཚུན་ཚོད་ལུ་སོ་ནམ་ཞིང་ལམ་འདི་ཨ་པ་ན་ཧིང་ར་ཨ་པ་གསུངས་ཡི་ལགས། ཏེ་བེས་ཀོབ་བླུག་ནི་ཡོད་གསུངས་ནི་ལགས། ཨིན་ན་འབད་རུང་ད་བེས་ཀོབ་ད་བླུག་ནི་ཟེར་གསུངས་མི་ད་ལེ་ཤ་ར་ཡར་སོང་ཡི། ཏེ་དེ་འབདཝ་ད་ད་བེས་ཀོབ་འདི་ད་བླུག་མ་ཚུགས། ཨ་ནི་ནམ་དེ་ཅིག་བླུག་ནི་གི་འཆར་གཞི་ཡོད་ག་ཨ་ནི་གསུངས་ན་བཀའ་དྲིན་ཆེ་ཞུ་ནི་ལགས། ལགས། དེ་ལས་གཉིས་པ་ལུ་ཏེ་ཡར་ལས་མར་སེབ་ཀྱི་ཡར་ལས་མར་ནི་ཞིང་ཆུ་ཨིན་ལགས། ཞིང་ཆུ་འདི་ན་ཧིང་ད་ཚར་ཅིག་ཡར་ལས་མར་ནི་སྒོ་ཐོག་ནི་གསར་སྦེ་ཚར་ཅིག་འབད་ཡི་ལགས། ཏེ་ལོག་སྟེ་དོ་རུང་དེ་ཚེ་གསུངས་གནང་དེ་ལགས། ད་དོ་རུང་ཡར་གྱི་ཞིང་ཆུ་འདི་གཏན་འཁེལ་སྦེ་སོང་སྟེ་ཡོད། དེ་ལས་ཨ་ནི་ལོག་སྟེ་ལོག་གསར་སྦེ་འབད་དགོ་ཟེར་ནི་གསུངས་གནང་དེ་ལགས། ད་དེ་ཚེ་ད་ནམ་དེ་ཅིག་ཡོད་པས་ན་ཨ་ནི་ཅིག་གསུངས་གནང་མི་བཀའ་དྲིན་ཆེ་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་གཞན་མི་ཚུ་གྲ་སྒྲིག་འབད་ཞུ་ན་ལགས། གོ་སྐབས་ཕུལ་གེ། ཁྲི་འཛིན་ཅིག་མ་པ་ཅིག་རོགས་ད་ལྟོ་ནཱ་གི་ ཏེ་ངོ་ཚབ་ཀྱི་ནང་ལུ་ཞུ་དོ་བཟུམ་འབད་བ་ཅིན་ཅིག་ལོགས་ཅིག་ཁ་ལས་ཏེ་སོ་ནམ་ཞིང་ལམ་འདི་མ་བཏུབ་བཏུབ་སྦེ་ར་ནཱ་གིས་ཞུ་དོ་བཟུམ་སྦེ་ར་ཨིན། ད་ལྟོ་འདི་ལེགས་བཅོས་འབད་དེ་གིས་སྦེ་ཏེ་བེས་ཀོས་བླུགས་ཏེ་གིས་སྦེ་དེ་སྦེ་འབད་དགོ་པའི་ལོ་རྒྱུས་མས། ལོགས་ཅིག་ཁ་ལས་ཆུ་ཡང་ས་ཆགཔ་བཟུམ་སྦེ་ཏེ་ལོགས་ཅིག་ཁ་ལས་རོགས་ཏེ་མི་སེར་ལུ་ཁག་ཆེ་བའི་གི་ལོ་རྒྱུས་མས། དེ་རིང་འདི་དང་རིགས་བསྒྲེས་ཏེ་གིས་སྦེ་ད་ཞིང་ཆུ་གི་སྐོར་ལས་ཅིག། ང་བཅས་ཡང་བེས་ཀོས་ཀྱི་གནས་སྟངས་གུ་ལྷོད་སྦེ་འབདཝ་ད་ལུ་ད་བདེན་ཟེར་ཞུ་ནི་ལགས། ནཱ་ལུ་ཏེ་ང་བཅས་ཀྱི་ཏེ་འཆར་གཞི་དང་འཁྲིལ་སྦེ་འབདཝ་ད་ལུ་ད་ན་ཧིང་ལས་ཚུར་འཆར་གཞི་དུམ་གྲ་ཅིག་བསྒྱུར་བཅོས་བྱས་སོ་ཡི་ལགས། ནཱ་ལུ་ད་གཞུང་གི་འཆར་དངུལ་འདི་ཕར་ལས་བཏང་མི་གུ་ཡང་ཏེ་ང་བཅས་ར་བེས་ཀོས་འདི་ཏེ་ང་བཅས་ར་གི་ཁག་གསུམ་སྦེ་ལགས། དབྱེ་རིམ་གསུམ་པ་སྦེ་ཏེ་དབྱེ་རིམ་དང་པ་འདི་ང་བཅས་འགོ་བཙུགས་ཏེ་ཧ་ལམ་ཅིག་ཕྱེད་ཀ་ཡར་སོ་ཡི་ཟེར་ཞུ་ནི་ལགས། ཏེ་དབྱེ་རིམ་གཉིས་པ་ནང་ལུ་ཏེ་ཡར་བེ་གླིང་དང་ཏེ་ང་བཅས་ཀྱི་ཅོག་གསུམ་འདི་ཚུ་ནང་ལུ་སོ་ནམ་ཞིང་ལམ་ཁག་བཞི་དེ་ཅིག་དབྱེ་རིམ་གཉིས་པ་ནང་ལུ་ཚུད་དེ་ཡོད་ལགས། ཏེ་དབྱེ་རིམ་གསུམ་པ་སྦེ་དབྱེ་རིམ་དང་པ་གཉིས་པ་གསུམ་པ་ཏེ་དབྱེ་རིམ་དང་པ་འདི་ཧ་ལམ་ཅིག་འགོ་བཙུགས་ཏེ་གིས་སྦེ་ཧ་ལམ་ཅིག་ད་ཕྱེད་ཀ་ལྷགཔ་ཅིག་ཡོད་དེ་ཡོད་ལགས། ཏེ་དབྱེ་རིམ་གཉིས་པ་ནང་ལུ་དབྱེ་རིམ་གཉིས་པ་ཟེར་རུང་ཏེ་མ་གི་དབྱེ་རིམ་དང་པ་འདི་མཇུག་བསྡུ་ཅིག་ང་བཅས་ལོ་ལྟར་གྱི་འཆར་གཞི་དང་འཁྲིལ་ཏེ་གིས་སྒུག་སྡོད་མ་དགོ་པར་མ་གི་མཇུག་བསྡུ་ཅིག་ང་བཅས་འདི་འཕྲལ་ལས་ང་བཅས་ར་འབད་དགོ་པས། ཏེ་ཁག་གསུམ་དེ་ཅིག་གིས་འབད་འབདཝ་ད་མ་གི་མཇུག་བསྡུ་ཅིག་ད་ང་བཅས་ཨ་ནི་གི་ལོ་ནང་ར་ཏེ་ཡར་གྱི་འདི་འགོ་བཙུགས་ཚུགས་འོང་ཟེར་ཞུ་ནི་ལགས། ད་ཞིང་ཆུ་གི་ཐད་འབད་དེ་འབད་རུང་ཏེ་ང་བཅས་ཚར་གཅིག་ར་ཚོགས་པ་དང་མི་སེར་ནང་ཞུ་སྟེ་འདུག། ཏེ་ང་བཅས་ཚར་གཅིག་ཡར་ལས་མར་ཏེ་ང་བཅས་རྩིས་ཁྲ་འདི་ཚུ་ག་ར་བཏོན་ཚར་ཡི་ད་ཞུ་དོ་བཟུམ་སྦེ་ཨིན་རུང་ད་མ་དངུལ་སྦོམ་འབད་ཞིནམ་ལས་ཚར་གསུམ་དེ་རེ་ཏེ་ཁོང་ར་གི་གཞུང་གི་ལམ་ལུགས་འདུག་ལགས། དེ་སྦེ་འབད་དགོ་པས། དེ་ཚུ་ཡང་ད་ང་བཅས་འཐུང་ཆུ་གི་འདི་ད་ཚར་གཅིག་འབད་ཚར་ཡི་ལགས། ག་ར་མཇུག་བསྡུ་ཚར་ཡི། ད་ཨ་ནི་ཟླཝ་འདི་ནང་ར་ཏེ་ད་ཤེས་ཀྱི་རྩིས་ཁྲ་འདི་བདམས་ཚར་ཡི་ལགས། ད་རྩིས་ཁྲ་བདམས་ཞིནམ་ལས་དུས་ཅི་གི་འཆར་དངུལ་གྱི་གནས་སྟངས་འདི་ད་ལྟོ་ད་ལཱ་འགོ་བཙུགས་ནི་གི་སྦེ་ད་ཨིན་ཟླ་བདུན་པ་ལས་ཡར་འགོ་བཙུགས་དགོཔ་སྦེ་འབདཝ་ད་ད་འགོ་བཙུགས་ནི་གི་དུས་ཚོད་རེ་ཏེ་ཨ་ནཱ་ལུ་ལས་རིམ་ག་ར་རྫོགས་ཏེ་ད་མགྱོགས་སུ་ཅིག་སྦེ་ར་ད་རུང་དབྱེ་རིམ་གཉིས་པ་གི་སར་ཝེ་འདི་འདི་ནང་ར་ཏེ་རྐྱབ་ནི་སྦེ་ང་བཅས་ཀྱིས་ག་ར་ཐག་བཅད་ཚར་ཏེ་ཡོད་ཟེར་ཞུ་ནི། ལགས་སོ། ད་བཀའ་དྲིན་ཆེ། དྲི་བ་ཞུ་མི་གི་ཞུ་ནཱ་གིས་ལན་ཕུལ་མི་གི་ལེགས་ཤོམ་སྦེ་ར་ཕུལ་གནང་ཡི། ལགས་སོ་ལགས། ཞིང་ཆུ་གི་ཡང་རུང་ནཱ་ལས་ལཱ་མ་འབདཝ་འདི་མ་པ་ལས་མེན་ལགས། ཏེ་ན་ཧིང་ཡར་ལས་མར་ཞིང་ཆུ་བཏོན་ནི་སྦེ་ག་ར་སར་ཝེ་འབད་ཚར་ཡི་ལགས། འབད་ཚརཝ་ད་ལུ་ཏེ་མ་དངུལ་སྐོར་ལས་ནཱ་ཏེ་རྫོང་ཁག་གི་མ་དངུལ་ལས་འབད་རྒེད་འོག་གི་མ་དངུལ་ཐོབ་མས་ཟེར་ལས་འབད་ཏེ་ཡར་རྫོང་ཁག་ཡར་ག་ཅི་ལོ་རྫོང་ཁག་ཡར་རྒྱས་ཚོགས་ནང་ལས་ཏོག་བཏང་ད་ནུག་ཞུ་ནི་ལགས། དེ་ལས་ཅིག་ད་ཅི་ཨ་ནི་སྐོར་ལས་གསུང་གྲོས་གནང་སྟེ་ཏེ་ཨ་ནི་ག་ཅི་ལོ་ལགས། ཨ་ནི་ཡོན་ཏན་ཡོད་པའི་མེད་པའི་སྐོར་ལས་ལགས། ལགས། ཨ་ནི་ཚོགས་པ་ལས་འགོ་བཟུང་སྟེ་བདག་སྐྱོང་ད་ཅི་ག་ཅི་ལོ་དམངས་མི་དེ་ལས་ཅིག་རྒེད་འོག་རྒཔོ་འདི་ཚུ་འདི་ཚུ་ཡང་མ་པ་གཙོ་བོ་འདི་ཏེ་རུང་ནཱ་འདེམས་ངོ་ནང་འཛུལ་མི་འདི་ཚུ་ལུ་འཛོལ་བ་མེད་ཞུ་ནི་ལགས། ཏེ་འདི་འཛོལ་བ་ཡོདཔ་ར་ག་ཅི་སྨོ་ཟེར་བ་ཅིན་ཏེ་ཁོང་ར་ག་ཅི་ནཱ་ཨ་ནི་ཏེ་ཕར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་རུང་ནཱ་གཞི་རྟེན་ཤེས་ཡོན་འཐབ་མི་འདི་ཚུ་ལུ་སྤྲོ་བ་ཅིག་འོང་དགོ་པའི་དོན་དག་སྦེ་ཨིན་ན་མ་ཤེས། ཏེ་ད་ཏེ་རུང་ཆོས་རྒྱུགས་ཕུལ་ག་ལས་ཡང་ཅིན་ད་གན་རྒྱ་བཟོ་ནི་དང་ཞུ་ཚིག་བཟོ་ནི་ཕར་བཞག་བཏང་ཅི་ར་ལེགས་ཤོམ་སྦེ་སྒྲིག་མ་ཤེས་མི་འདི་ཚུ་ལས་སྐུ་འདི་རུང་རྒྱབ་སྐུ་ཅིག་ལས་སྦེ་བྱིན་སྦེ་འབདཝ་ད་ལུ་ཏེ་འཛོལ་བ་འདི་ཁོང་ར་ཕར་གཞུང་ལུ་ཞུ་ནི་ལགས་ནི་ཡ་ལགས། ལགས། དེ་བཞིན་ནཱ་རུང་ནཱ་ལས་འདེམས་ངོ་ནང་འཛུལ་མི་འདི་ཚུ་ལུ་འཛོལ་བ་མ་པ་ལས་མེད་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་རུང་ད་ལྟོ་ནཱ་ད་མི་སེར་གྱི་ངོ་ཚབ་ཁ་ཐུག་ལས་ཅིག་འདི་ལགས། ད་རུང་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་ལུ་ད་ཉུང་མཐའ་གི་ཤེས་ཡོན་ཅིག་དགོ་ག་མི་དགོ་ག་ཟེར་བ་ཅིན་ཏེ་རུང་ད་ས་གནས་གཞུང་གི་བཅའ་ཁྲིམས་ནང་ཡང་མིན་འདུག། བཙག་འཐུ་གི་བཅའ་ཁྲིམས་ནང་ཡང་མིན་འདུག། འཛོལ་བ་འདི་རུང་འདེམས་ངོ་ཚུ་ལུ་མེད་ཟེརཝ་ད་ལུ་ཏེ་འདི་ཡང་ག་ར་གིས་འབྲེལ་བ་ཡོད་པའི་གི་གཙུག་སྡེ་ཚུ་ཐུགས་བཞེད་གནང་དགོ་པས་ལགས། ད་ཅི་ནཱ་ཁོ་གིས་ད་མ་པ་བསམ་འཆར་བཟུམ་སྦེ་མེན་ལགས། ལ་ལུ་ཅིག་ནཱ་རྒེད་འོག་ཚོགས་འདུ་ལས་ཏེ་ཆ་འཇོག་གནང་སྟེ་ར་འབད་རུང་རྫོང་ཁག་ཚོགས་འདུ་གིས་སྦེ་ཏེ་ཆ་མེད་བཏང་མས་ལོ། མ་དངུལ་མ་ཕབ་པས་སྨོ། ཅིག་མར་རྫོང་ཁག་ཚོགས་འདུ་ལས་ཆ་འཇོག་གྲུབ་མི་འདི་རྒེད་འོག་ནང་ལྷོདཔ་ད་ལུ་ད་རུང་གཙོ་རིམ་དང་འཁྲིལ་ཏེ་གིས་སྦེ་གཞན་ཁར་བཏང་མས་ལོ་ཟེར་ལེ་ཤ་ཡང་ཏེ་བསམ་འཆར་བཟུམ་སྦེ་མེན། ཨ་ནི་འབདཝ་ད་ང་ལྟ་བུ་ར་ཁྲི་འཛིན་ལུ་ཅིག་དྲི་བ་ཨ་ནི་སྦེ་ཞུ་དོ་ལགས། འདྲ་མཉམ་གོང་འཕེལ་ཟེར་མི་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདྲ་མཉམ་གོང་འཕེལ་ག་དེ་སྦེ་ཟེར་ང་དེ་སྦེ་ཞུ་འབདཝ་ད་ལུ་རྒེད་འོག་25གི་ཁྲི་འཛིན་ཁྲི་འཛིན་འོགམ་ཚུ་གིས་ཏེ་དེ་སྦེ་ག་ར་གིས་མཛདཔ་མས་ཟེར་ཞུཝ་མེན་ལགས། རེ་རེ་གཉིས་ནང་ལུ་འདུག་ལགས། རང་གི་སྤྱི་འོག་དང་རང་གི་ཉེ་ཚན་ཡོད་པ་ཅིན་ད་ཁྲི་འཛིན་དང་ཁྲི་འཛིན་འོགམ་ཚུ་གིས་ཕྱོགས་བཟུང་སྟེ་གིས་སྦེ་ཉེ་རིང་ཕྱེ་སྟེ་གིས་སྦེ་ཏེ་གནམ་མེད་ས་མེད་གོང་འཕེལ་དང་གཞན་མི་སྤྱི་འོག་ཚུ་སྣང་མེད་བཅུག་སྟེ་གིས་ཨ་ནི་བཟུམ་གྱི་གནས་སྟངས་འདི་མེན་ག་ལགས། ད་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་འཆར་གཞི་12པ་གི་ད་འཆར་གཞི་གི་མ་དངུལ་འདི་ཚུ་འདི་རྡོག་ཏོ་རུ་རུ་སྦེ་ཏེ་ང་བཅས་ར་རྒེད་འོག་གནང་མི་འདི་གུ་འདི་ང་བཅས་ཚོགས་སྡེ་ཁ་ཐུག་ཐག་བཅད་ཞིནམ་ལས་ཉེ་རིང་མ་ཕྱེ་བར་སྦེ་ར་ཏེ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ལགས། ད་ཅི་ང་བཅས་ཀྱི་ལས་འགུལ་ཆེ་བ་འདི་ཚུ་ང་བཅས་ར་རྒེད་འོག་གི་མ་དངུལ་ལས་བརྒལ་མ་ཚུགས་པར་ད་འབད་མ་ཚུགས་པའི་གི་གནས་སྟངས་གུ་ཐུག་སྦེ་འབདཝ་ད་ད་ཅི་ཏེ་ང་བཅས་ར་གི་ཕེ་ལེག་ཤིཔ་གི་ཏེ་ཨ་ནི་གི་ལས་འགུལ་ལོ་དེ་ལས་ད་ལས་འགུལ་ཆེ་བ་འདི་ཚུ་གི་བེས་ཀོས་བླུག་ནི་གི་གནས་སྟངས་གུ་ལྷོད་སྦེ་འབདཝ་ད་ག་ར་ཏེ་མ་དངུལ་འདི་རྫོང་ཁག་ནང་ཡོད། ཏེ་མ་དངུལ་འདི་ཡར་རྫོང་ཁག་ནང་ལྷོད་ཞིནམ་ལས་ང་བཅས་ཀྱི་ད་མི་སེར་ལུ་ཁག་ཆེ་ལམ་འདི་དེ་སྦེ་འདུག། ད་གནས་སྟངས་འདི་ཅོག་ར་འདུག། ཧེ་མ་ལས་ལམ་བཏོན་ཏེ་གིས་སྦེ་ཧ་ལམ་ཅིག་ད་ལོ་15་16ཡར་སོང་མི་གུ་ཡང་ད་ལྟོ་གནས་སྟངས་ཅོག་ར་སྦེ་ར་འདུག། ད་ཨ་ནི་གི་མ་དངུལ་འདི་ཚུ་འདི་ནང་ལུ་བཏང་དགོ་པས་ཟེར་བའི་གི་ང་བཅས་གྲོས་འཆར་ཕུལ་སྦེ་འབདཝ་ད་ལུ་ཅིག་ཁོ་ར་རྫོང་ཁག་གི་ད་རུང་འཆར་གཞི་སོ་སོ་ཅིག་ཨིན། ཨ་ནེམ་སྦེ་འབདཝ་ད་ལུ་ཁོང་ར་གི་ཏེ་ལོ་ལྟར་གྱི་འཆར་དངུལ་གྱི་ཚད་གཞི་ལས་ ཏེ་དུམ་གྲ་ཅིག་ང་བཅས་རྒེད་འོག་ནང་ལུ་བཏང་སྦེ་འབདཝ་ད་ཁོང་གི་ཚད་གཞི་ལས་བརྒལཝ་མས་ཟེར། ཏེ་རང་སོ་སོའི་དམིགས་གཏད་ད་རྫོང་འོག་ཁོ་ར་གི་ཨིན་པ་ཅིན་ཏེ་ཁོ་ར་གི་དམིགས་གཏད་སྒྲུབ་དགོཔ་སྦེ། ལགས། ད་རྒེད་འོག་གི་སྦེ་འབད་བ་ཅིན་རྒེད་འོག་གི་དམིགས་གཏད་སྒྲུབ་དགོཔ་སྦེ་འབདཝ་ད་ལུ་འདི་གཉིས་ཀྱི་བར་ན་ལུ་ཏེ་གནམ་མེད་ས་མེད་ང་བཅས་ལཱ་འབདཝ་ད་གནམ་མེད་ས་མེད་སྟབས་མ་བདེ་ཁག་ཁ་ཅིག་ད་ཅི་ནཱ་མི་སེར་ཁ་ཐུག་ལུ་ཏེ་ཞུ་བ་ཕུལ་མི་འདི་བདེན་ལགས། ལགས། ད་གནམ་མེད་ས་མེད་སྟབས་མ་བདེ་ཁག་ཁ་ཡོད་ལགས། ལགས། ཏེ་དབང་ཚད་འདི་ཏེ་ང་བཅས་ར་གི་ཐ་རི་པི་རི་ཁ་ཕར་ཧྲིལ་བ་སྦེ་ང་བཅས་ར་རྒེད་འོག་ནང་གི་ཆ་རྐྱེན་ཡོད་མི་བཟུམ་སྦེ་ར་སྤྱོད་ནི་གི་གོ་སྐབས་ཐོབ་སྦེ་འབད་བ་ཅིན་ང་བཅས་ངེས་རིམ་ཆེ་འདི་གིས་འདི་ནང་ལུ་ཏེ་འབད་དགོཔ་ག་ནི་མེད་ལགས། ད་ག་ར་15གི་མི་སེར་གྱིས་བློ་གཏད་དེ་གིས་ད་ལོ་ལྔའི་དོན་ལུ་ཕྱག་ཞུ་ནི་གི་སྦེ་ནཱ་ལུ་བསྐྱལ་ཞིནམ་ལས་ད་ངེས་རིམ་ཆེ་ཞིནམ་ལས་ཤུལ་ལས་ང་བཅས་ར་ལོ་ལྔའི་རྒྱབ་ལས་ཏེ་ད་མི་སེར་གྱིས་ཁྱད་འོང་ནི་མས། རང་ཡང་དགོངས་ཞུ་མི་སེར་སྦེ་འགྱོ་སྦེ་འབདཝ་ད་ལུ་ད་རང་ཡང་བསམ་པ་མི་རྫོགས་ནི་མས། དེ་ང་བཅས་ཁ་ཐུག་ལས་མནོ་བསམ་བཏང་བཏངམ་མེན། ཨིན་རུང་ད་ཅི་ཞུ་དོ་བཟུམ་སྦེ་ད་ཅི་གི་ད་འཆར་དངུལ་གྱི་དབང་ཚད་གུ་ལྷོད་སྦེ་འབདཝ་ད་ལུ་ད་ཨ་ནི་ལས་སྟབས་མ་བདེཝ་གི་ཐོན་ཏེ་གིས་སྦེ་དེ་སྦེ་ཡར་སོངམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རུང་མ་གཉིས་དེ་ཅིག་འདུག་ལགས། འདི་མ་ཕུལ་བར་ང་ད་ཧ་ལམ་ད་དགོངསམ་མཚམས་ནང་ཞུ་དོ་བཟུམ་སྦེ་ར་ཨ་ཙི་ད་ང་བཅས་སོ་ནམ་རྒྱ་སྐྱེད་དང་སྒོ་ནོར་ལགས། སོ་ནམ་རྒྱ་སྐྱེད་འགོ་དཔོན་ད་ཅི་ད་ཅི་གི་ནཱ་གི་ད་མི་སེར་གྱི་ཕན་ཐོགས་ལུ་འཆར་གཞི་ལེ་ཤ་ཅིག་ར་ཡོད། ཏེ་ད་རེས་ནངས་པ་འགོ་འདྲེན་འཐབ་བཞིན་དུ་འབད་བཞིན་དུ་ར་ཡོད་ཟེར་ར་ཨིན་མས་པ་ལགས། ཨིན་དེ་ར་འབད་རུང་ད་ང་བཅས་ཀྱི་འདི་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ལོག་ཅིག་གི་ལས་གནམ་གཤིས་འགྱུར་འགྲོས་ཟེར་སླབ་མས། དེ་དང་འཁྲིལ་ཏེ་གིས་སྦེ་འདི་ལྟ་བུ་ནང་ད་རེས་འབད་སར་གྱི་ཡོད་པའི་གི་འབྲུ་སྣ་རིགས་འབད་རུང་དངུལ་ཐུག་རིགས་འབད་རུང་ཡུན་བརྟན་སྦེ་སྡོད་འོང་ག་ཟེར་སྡོད་མི་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་མ་འོངས་ཀྱི་ཐབས་ལམ་ལུ་ད་གནས་སྟངས་དང་འཁྲིལ་གནམ་གཤིས་དང་འཁྲིལ་ཏེ་འདི་དང་འཁྲིལ་ཏེ་ས་གི་ཆགས་ཚད་དང་འཁྲིལ་ཏེ་འབདཝ་ད་ད་རུང་ཞིབ་འཚོལ་དང་འཁྲིལ་ཏེ་སྦེ་གནས་སྐབས་གསརཔ་རིག་པ་གསརཔ་བཏོན་དགོ་པ་འདི་ཡོད་ག་ལགས་ནཱ། ང་བཅས་རྒྱ་སྐྱེད་ཀྱི་ལཱ་འདི་ལགས། ད་ང་བཅས་ར་ད་སོ་ནམ་ལྷན་ཁག་སླབ་ད་ལུ་གནམ་མེད་ས་མེད་སྦོམ་ཨིན་པ་ལགས། ཨ་ནི་འབདཝ་ད་ལུ་རང་སོའི་འགན་ཁུར་རེ་རེ་ཡོདཔ་ད་ལུ་ད་ང་བཅས་ཀྱིས་ཏེ་རོགས་ཕར་ལས་གསརཔ་ཨའི་ཌི་ཡ་སྨོ་ལགས། ནིའུ་ཨའི་ཌི་ཡ་བསྣམས་ད་ལུ་ང་བཅས་ཀྱིས་ཏེ་མི་སེར་ལུ་བརྡ་སྤྲོད་འབད་ནི་ཨིན་པ་ལགས། ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཨོ་ཕིས་ནང་ལས་ཏེ་ད་ཨ་ནི་བཟུམ་མེད་རུང་ར་ད་ང་བཅས་ར་ཡར་ཐིམ་ཕུག་ལུ་འབད་བ་ཅིན་བའི་ཡོ་ཌའི་ཝར་སི་ཊི་སེན་ཊར་སྨོ་ལགས། ཨ་ནི་གིས་སྦེ་ཨ་ནི་འདི་ཚུ་བསྡུ་ད་པ་ལགས། ཨ་ནི་འབདཝ་ད་ཁོང་གིས་སྦེ་ནཱ་ང་བཅས་ནཱ་ལུ་ཨ་ནི་བཟུམ་གྱི་ལས་རིམ་འདི་ཚུ་ཡོད་པ་ཅིན་ང་བཅས་ཀྱིས་ཕུལ་ཆོག་ཆོག་གི་ཨ་ནི། ཏེ་ས་གནས་ད་སོ་ནམ་རྒྱ་སྐྱེད་འགོ་དཔོན་དགོཔ་འདུག་ག་ཏེ་ལགས། ད་འགྲོ་འགྲུལ་གྱི་འཐུས་ཐོབ་སྦེ་ཏེ་ཟླ་རིམ་གྱི་དངུལ་ཕོགས་ཐོབ་སྦེ་ཏེ་ཡར་ལས་སླབ་སྦེ་ཏེ་མར་སླབ་བཞག་ནི་ཅིག་འབད་བ་ཅིན་ཐད་ཀར་ཁྲི་འཛིན་དང་ཁྲི་འཛིན་འོགམ་ལུ་སླབ་སྟེ་གིས་མི་སེར་སླབ་རུང་བཏུབ་པས་པ་ལགས། དེ་སྦེ་ཨ་ནི་ང་བཅས་ཀྱིས་ད་ཨའི་ཌི་ཡ་དང་ཨ་ནི་འདི་ཚུ་རྐྱངམ་ཅིག་ཌིསི་མི་ནེཊ་འབད་ནི་མེན་པ་ལགས། གཞན་མི་འདི་ཚུ་ཡང་སོ་སོ་ང་བཅས་ཀྱིས་ད་ལཱ་རྐྱངམ་ཅིག་མེན་པར་སོ་སོ་ང་བཅས་ལྷན་ཁག་ལེ་ཤ་ཅིག་གིས་ར་ང་བཅས་ལུ་འོངམ་མེན་པ་ལགས། ད་ཨ་ནི་འབདཝ་ད་ལུ་ད་ཕར་ལུ་ཨིན་ཕོར་མེ་ཤཱན་རྐྱངམ་ཅིག་བྱིན་ནི་མེན་པར་ཞིན་ན་ལགས། སོ་སོ་ནིའུ་ཨའི་ཌི་ཡ་འདི་ཚུ་ལེ་ཤ་ཅིག་ར་འབད་དགོ། ལཱ་འདི་རྒྱ་ཆེན་པོ་ར་ཡོད་ལགས། ལགས། ད་ང་བཅས་ཀྱིས་འབད་དགོ་པའི་ཨ་ནི་བཟུམ་ཨིན་པ་ཅིན། ལགས་བཀའ་དྲིན་ཆེ། ད་ག་ར་ཐུགས་བཞེད་གནང་དགོ་ནི་མས་ཏེ་ལགས། ལགས་སྒོ་ནོར་ལགས། ད་ཅི་ནཱ་གིས་སླབ་དེ་ད་བཀྲ་ཤིས་གཡང་རྩེ་རྫོང་ཁག་འདི་ནང་ལས་མ་པ་རྒེད་འོག་མ་ཧེ་བཟུམ་ཅིག་ར་ད་འཚོ་བ་འདི་གཙོ་ཏེ་ད་སྦ་ནོར་ཟེར་རུང་ཏེ་ད་རེས་ནངས་པ་འདི་སྦེ་ག་ར་ཐོན་ཤུགས་ཆེ་བའི་གི་ཏེ་སྦ་ནོར་ཟེར་ར་སླབ་མས་སྨོ་ལགས། ད་ཨ་ནི་བཟུམ་འབདཝ་ད་ལུ་འདི་ཚུ་ལུ་གཙོ་བཏོན་པ་གིས་ཧ་ཚད་ཅིག་མིན་འདུག། དང་པ་འདི་དང་བསྟུན་པའི་གི་ཐོན་ཤུགས་འདི་ལེགས་ཤོམ་དགོཔ་འདྲཝ་ཅིག་འབད་བ་ཅིན་རྩྭ་ཆག་འདི་ཁག་ཆེ། གཉིས་པ་འདི་རོགས་རྒེད་འོག་མང་ཤོས་ཅིག་ནང་ལུ་ར་ད་ཧེ་མ་བཟུམ་སྦེ་གནམ་མེད་ས་མེད་རུ་ཁག་སྦེ་མེན་མས་པ་ལགས། རོགས་ད་ཐོན་ཤུགས་ཆེ་མི་སྦ་རེ་རེ་གཉིས་གཉིས་ནོར་རེ་རེ་གཉིས་གཉིས་མས། ཨ་ནི་དང་བསྟུན་པའི་འབདཝ་ད་ལུ་ད་ཕ་སེན་ལེགས་ཤོམ་མི་ཐོབ་པས་ཟེར་ཏེ་ད་བཟུམ་མའི་ཉོགས་བཤད་འདུག། ཨ་ནི་གཉིས་ཀྱི་སྐོར་ལས་མདོར་བསྡུས་ཅིག་ལགས། ད་གཡང་རྩེ་བཟུམ་ཅིག་འབད་བ་ཅིན་ལགས་ད་སྤྱི་འོག་ད་བགོ་བཤའ་སྟེ་ཡོད་པས་ལགས། ང་བཅས་ར་ནང་ན་ལུ་སླབ་པས་ལགས། ད་ལ་ལུ་ཅིག་དང་ཕུ་གི་རིགས་ཀྱི་ནོར། ད་ལ་ལུ་ཅིག་ད་ལྟོ་དེང་སང་གི་ལགས། ལགས། ད་ག་ར་ད་ལྟོ་དེང་སང་གི་ནང་འགྱོ་རུང་ར་ཧེ་མ་གི་ཚུ་ཉམས་འགྱོ་ནི་ཉེན་ཁ་འདུག་པ་ལགས། ད་ནཱ་ལས་སྤྱི་འོག་འབད་བ་ཅིན་རབ་སྟེང་དང་སྒང་མཁར་བཟུམ་ཅིག་ལགས། ལགས། ད་ཧེ་མ་གི་བཟུམ་སྦེ་ར་རོགས་ལ་ཁ་ལས་རྒྱ་སྐྱེད་འབག་ལྗང་ས་རྐྱབ་ལགས། དེ་སྦེ་ནོར་འཚོ་མི་ཡོད་ལགས་ད་ལྟོ། ད་འདི་ཚུ་ནང་ང་བཅས་གནམ་མེད་ས་མེད་ཅིག་སྤྲོ་ནི་མེད་ལགས། ད་འདི་ཚུ་ལུ་ཡང་ང་བཅས་ཀྱིས་ད་ལྟོ་གི་དེང་སང་གི་ཇར་སི་ལོ་ཡར་ལོ་མར་ལོ་སྦེ་ཏེ་ལགཔ་བཀལ་དཔ་བཟུམ་ཅིག་འབད་བ་ཅིན་ཧེ་མ་གི་ཨ་ནི་རིགས་ཉམས་ནི་གི་ཉེན་ཁ་འདུག་པ་ལགས། ལགས། ད་ང་བཅས་ཀྱི་ནཱ་སྦོ་ལོགས་ཁ་གི་ལགས་ད་སྤྱི་འོག་གསུམ་དེ་ཅིག་ཡོད་པས་ལགས། ད་འདི་ཚུ་ནང་འབད་བ་ཅིན་ད་ད་རེས་ནངས་པ་གི་ལགས་ད་ཇར་སི་ལོ་ད་ཕ་སོན་གྱི་ཁབ་ཐོབ་ས་གི་ས་གོ་ནང་ལགས་ངོ་མ་ར། ད་འདི་ཚུ་ནང་འབད་བ་ཅིན་ང་བཅས་ད་རེས་ནངས་པ་གི་ཨ་ནི་ཨོམ་གྱི་ཐོན་ཤུགས་ལས་འབད་རུང་ཨ་ཙི་ཙི་མངམ་ཡོད་མི་ལུ་ང་བཅས་ཀྱིས་ཨ་ནི་ཁོ་ཚུ་ལུ་ཨ་ནི་བརྩོན་འགྲུས་བསྐྱེད་བཅུག་དོ་ལགས་ད་ལྟོ། ལགས། ད་ལྟོ་དུས་ཀྱི་འགྱུར་བ་དང་འཁྲིལ་སྦེ་ལགས་ད་གཡང་རྩེ་རྒེད་འོག་སླབ་རུང་གཡང་རྩེ་ཁྲོམ་གྱི་ཉེ་འདབས་ལུ་འབད་ནི་དེ་གིས་འདི་ནང་ལུ་ད་ནོར་གྱི་ཨ་ནི་ཨོམ་ལུ་བརྟེན་སྡོད་མི་ད་ཁོ་ལོང་ཆུ་གི་པྲོ་ཇེཀཊ་ལུ་ཨ་ནི་བཟུམ་ནང་རུང་ཕྱི་རྒྱལ་ཁབ་ཕྱི་རྒྱལ་གྱི་མི་འདི་ཚུ་ཡོདཔ་ད་ཨོམ་དགའ་སུ་ཙམ་ཅིག་འདུག་པ་ལགས་ཁོ་ཚུ། ལགས། ད་ཨ་ནི་འབད་ནི་འདི་ང་བཅས་སྦོ་ལོགས་ཁ་གི་ཚུ་ད་ལྟོ་ཇར་སི་དང་ཚུ་ལུ་གཙོ་བོ་བཏོན་མི་ཨ་ནི་ལགས། ལགས། ད་ཕྱི་ཁ་གི་ཚུ་འདི་རང་ས་ད་སོ་ནམ་ཞིང་ཨ་ནི་ག་ཅི་ལོ་ས་གཞི་གི་འདི་ལུ་ལུད་དགོ་པས། ཏེ་དང་ཕུ་གི་ཨ་ནི་ཚུ་ཨ་ཙི་ཅིག་བདག་འཛིན་མ་འཐབ་པ་ཅིག་འདུག་ལགས། ཨ་ནི་ཉམས་ནི་ཉེན་ཁ་ཅིག་འདུག་པ་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་རོགས་གོང་ལུ་རྒྱ་སྐྱེད་འགོ་དཔོན་ཞུ་དོ་བཟུམ་ར་ཨིན་ལགས། སྔོན་དང་ཕུ་ཕམ་ལས་ཕ་མེས་ཀྱི་སྒང་ལས་འབད་མི་གི་སྲོལ་འདི་ཚར་གཅིག་གུ་ར་ཏེ་དེ་སྦེ་ཉམས་ཡར་སོང་འབད་བ་ཅིན་གནས་སྟངས་ག་ཅི་བཟུམ་ཐོན་འོང་ག་ཟེར་ཨ་ནི་འབད་རུང་རོགས་གཡང་རྩེ་རྒེད་འོག་ནང་ཏེ་ཐབས་ལམ་བཏོན་ཏེ་གིས་སྦེ་བགོ་བཤའ་རྐྱབ་སྟེ་གིས་སྦེ་དེ་སྦེ་འདུག་ལེགས་ཤོམ་སྦེ་ལགས། ལགས་ལགས། ད་མདོར་བསྡུས་ཙམ་ཅིག་སྦེ་ལགས། དུས་ཚོད་གནམ་མེད་ས་མེད་མེད་ལགས། ལགས། ད་ང་གིས་དོགས་པ་ཅིག་ཡོད་ལགས། དོགས་པ་ག་ཅི་སྨོ་ཟེར་བ་ཅིན་ལགས། ད་ཅི་བདག་སྐྱོང་གིས་གསུངས་ཏེ་ལགས། ཏེ་ང་བཅས་ཀྱི་མར་སོ་ནམ་ཚོང་ཁང་ཟེར་འདུག་མེན་ན་ལགས། FCP ལགས། ཏེ་FCP འདི་གནམ་མེད་ས་མེད་ང་བཅས་ནཱ་ཁྲོམ་ཁར་འབད་ནི་འདི་གིས་གནམ་མེད་ས་མེད་ཕན་ཐོགས་ཅིག་མིན་འདུག་ཟེར་ང་ར་གིས་ཨ་ནི་སྦེ་གོ་ཡི། ད་མ་པ་ད་ང་ར་གི་དོགས་སེལ་བཟུམ་ཅིག་ཨིན་ལགས། ད་ཨ་ནི་འབད་བ་ཅིན་FCP འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ཡི་ལགས། ག་ཅི་ཟེར་བ་ཅིན་ལགས། ཚོང་ཁང་ནང་ཧེ་མ་འབད་བ་ཅིན་གོང་ཨ་ཙི་མཐོ་དྲགས་སྦེ་ར་འདུག་ལགས། གཡང་རྩེ་ནང་ཨ་ནི་ཏེ་FCP ལྷོད་ཞིནམ་ལས་ཏེ་གོང་ཚད་འབད་རུང་པུ་ར་ཚོང་ཁང་འདི་ཚུ་པུ་ར་ཨ་ནི་གཅིག་ཁར་སྦེ་ར་བཏང་སྦེ་ང་བཅས་FCP ལུ་ར་ཉོ་དོ། གོང་ཚད་ག་ཅི་འབད་རུང་ཨ་ཙི་མར་ཕབ་སྦེ་ར་གནང་མས་མར་ལས། ཏེ་ཚོང་ཁང་འདི་ཚུ་ཡང་ད་མར་FCP ལས་གོང་ཨ་ནེམ་ཅིག་འགྱོཝ་མས་ཟེར་ཏེ་རེཊ་འབད་བ་ཅིན་གོང་ཚད་འབད་བ་ཅིན་གཅིག་ཁར་སྦེ་ར་འགྱོ་དེས་པ་ལགས། ཏེ་ང་བཅས་མི་སེར་འདི་ཚུ་ལུ་འདི་གནམ་མེད་ས་མེད་ཕན་ཐོགས་ཡོད་ལགས་FCP འདི། ཏེ་FCP འདི་ནཱ་མེད་པ་ཅིན་ཏེ་ཨ་ནཱ་ཚོང་ཁང་འདི་ཚུ་གི་གོང་ཨ་ཙི་ཡར་མཐོ་དྲགས་བཏང་། ཏེ་ན་ཧིང་འབདཝ་ད་ང་བཅས་ནཱ་ཚོང་པ་དག་པ་ཅིག་གིས་ལགས། ཏེ་ཁོ་འདི་ཚུ་གིས་ཡར་ཞུ་ཡི་ལགས། ཚོགས་ཁང་ནང་ད་ང་བཅས་ཨ་ནི་FCP འདི་མི་དགོ་པས་ཟེར། ཁོ་འདི་ཚུ་ལུ་གནམ་མེད་ས་མེད་གནོདཔ་བཀལ་མས་ཟེར། ཁོ་འདི་ཚུ་གིས་ཚོང་མི་འགྱོ་མས་ཟེར། ཁོ་འདི་ཚུ་ཨ་ནཱ་ཊེགསི་འབད་རུང་ག་ཅི་འབད་རུང་ཕུལ་དགོ་པས་ཟེར། ཏེ་ང་བཅས་མི་སེར་དག་པ་ཅིག་གིས་དོ་རུང་ཞུ་ཚིག་ཅིག་ཕུལ་ཡི་ལགས། ཏེ་ཨ་ནི་FCP འདི་ང་བཅས་ད་ནཱ་ཁྲོམ་སྦོ་ལོགས་ཁར་འབད་ནི་འདི་ང་བཅས་FCP འདི་གནམ་མེད་ས་མེད་ཕན་ཐོགས་པས། FCP འདི་ད་ང་བཅས་དགོ་ར་དགོ་ཟེར་ཞུ་སྦེ་ད་ལྟོ་ཡང་ད་གཞུང་གིས་གནང་སྦེ་ད་ང་བཅས་མར་ར་ཡོད་ཟེར་ཞུ་ནི་ལགས། FCP འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། ད་ཅི་ང་ཞུ་མི་འདི་ང་བཅས་ར་གི་སོ་ནམ་ཚོང་ཁང་འདི་ཨིན་ལགས། འདི་ནང་ལུ་ཏེ་སོ་ནམ་ཚོང་ཁང་འདི་ང་བཅས་ཀྱི་ཏེ་ད་མི་སེར་གྱི་ཐོན་སྐྱེད་འདི་ཚུ་མར་བཙོང་སྟེ་གིས་སྦེ་བཙོང་ནི་གི་ཚོང་ཁང་ཅིག་འབད་དོ་བ་ལགས། ལགས། ཏེ་འབྲུག་བཟའ་སྤྱོད་ལས་ཁུངས་ཀྱི་ཏེ་ད་ར་ཚོང་ཁང་འདི་རོགས་ཕར་ལས་ད་ང་བཅས་ར་བཟའ་ཆས་འདི་ཚུ་བཙོང་ས་གི་ལགས། འདི་གཉིས་ཀྱི་བར་ན་ལུ་ད་ཅི་ཨ་ཙི་ཅིག་འཛོལ་མེན་ན། ལགས་ལགས། ཧ་གོ་ཡི་ལགས། ད་མཇུག་ཅིག་ཨ་ནཱ་ཁྲི་འཛིན་འོགམ་དམངས་མི་ལུ་ལགས། ད་ཅི་ནང་ཁ་ནང་འགྲིག་གི་སྐོར་ལས་མདོར་བསྡུས་ཞུ་སྟེ་ཏེ་མ་པ་གནས་ཚུལ་བཟུམ་ཅིག་སྦེ་ནཱ་མ་གཞི་གི་ལས་ཀྱི་ལེ་ཤ་ཡོད། ཁྲོམ་སྡེ་གི་ཉེན་བརྡ་སྦེ་གསུངས་ཏེ་ལགས། ཨ་ནི་འབདཝ་ད་ལུ་རྩོད་རྙོག་གི་གྲས་ལས་ཏེ་དཀའ་ངལ་ཆེ་ཤོས་ར་ག་ཅི་མང་ཤོས་ཅིག་ག་ཅི་ཐོན་དོ་ག་ཟེར་ལགས། མང་ཆེ་ཤོས་ཅིག་འདི་གཉེན་དང་འབྲེལ་བའི་གི་འདི་ར་ཨིན་མས་ལགས། ད་ང་བཅས་ར་མི་རློབས་མངམ་སྦེ་འབདཝ་ད་ལུ་འདི་ནང་ལུ་གནས་སྟངས་ཡང་འདྲ་མིན་སྣ་ཚོགས་ཐོནམ་འབདཝ་ད་ལུ་གཉེན་གྱི་སྐོར་ལས་ར་ཐོནམ་མས་ཟེར་ཞུ་ནི་ལགས། ཏེ་ད་ཅི་ལས་འབད་གི་གསུངས་དོ་བཟུམ་ད་དུས་ཡུན་ཐུང་ཀུ་ཅིག་ནང་ལུ་སྦྱོང་བརྡར་འབད་སྦེ་འདི་ནང་ལུ་ག་དེ་སྦེ་ཕན་ཐོགས་དོ་ག་ཟེར་གསུངས་ཏེ་ལགས། དེ་ཡང་ཨིན་ལགས། ཨིན་ད་ལུ་ངོ་མ་འདི་ར་ད་ང་ར་གིས་དེ་སྦེ་མནོཝ་མེན་ལགས། ད་རོགས་རྫོང་ཁག་ཁྲིམས་ཁང་ནང་ལུ་དྲག་ཤོས་ཁྲིམས་དཔོན་འདི་ཚུ་ལོ་ལོ་སྦེ་ཏེ་སྦྱོང་བརྡར་གནང་སྦེ་ཨིན་རུང་ཏེ་ལཱ་ཁག་སྦེ་འབདཝ་ད་ལུ་ང་བཅས་ཀྱིས་ཉིནམ་བདུན་ཕྲག་གཅིག་གཉིས་ཅིག་གི་ནང་ལུ་ཏེ་དེ་སྦེ་འབདཝ་ད་ལུ་དཀའ་ངལ་འདི་འོང་ནི་མས་ལགས། ཨིན་རུང་ཏེ་ང་བཅས་ར་གཙོ་བོ་ར་མི་གི་སེམས་ཨིན་མས་པ་ལགས། ཏེ་མི་སྦོམ་དང་ཆུང་ཀུ་ཏེ་ཡོད་མི་དང་མེད་མི་སྦུག་ན་ལུ་དཀའ་ངལ་མཐོང་ཚུགས་དགོ་པས་ལགས་ངོ་མ་ར་ལགས། དེ་ནང་ལུ་ཁོང་གི་དཀའ་ངལ་ག་ཅི་སྐོར་ལས་ཐོན་དོ་ག་འདི་ངོ་མ་འདི་ར་ཏེ་ཧ་གོ་ཞིནམ་ལས་ཏེ་དེ་ལུ་དཀའ་ངལ་སེལ་མ་ཚུགསཔ་འདི་མིན་འདུག་ཟེར་ཞུ་ནི་ལགས། གཙོ་བོ་ར་དཀའ་ངལ་ག་ཅི་སྐོར་ལས་ཐོན་དོ་ག་ད་ཧེ་མ་འབད་བ་ཅིན་ད་ད་རེས་ནངས་པ་འདི་དེ་སྦེ་ཐོན་ནི་མིན་འདུག་ལགས། ཧེ་མ་འབད་བ་ཅིན་མི་ཡོད་མི་དང་མེད་མི་ཁ་ཡོད་མི་མེད་མི་རྒྱུ་ཡོད་མི་མེད་མི་འདི་ལུ་ཡང་གནམ་མེད་ས་མེད་ཁྱད་པར་སྦོམ་སྦེ་ཐོན་ཏེ་ནུག་ལགས། ཏེ་ཨ་ནི་སྦེ་ཨ་ནི་ལུ་གཞི་བཞག་སྟེ་སྦེ་ང་བཅས་ནང་ལུ་ཏེ་ང་བཅས་ར་གཡུས་སྒོ་ནང་ལས་ཏེ་ཕམ་ཉམ་ཆུང་གི་མི་སྦེ་དཀའ་ངལ་ཐོན་སྦེ་འོང་ནི་འདི་གིས་འདི་ལུ་དཀའ་ངལ་ག་དེ་སྦེ་ཐོན་དོ་ག་ག་ཅི་སྐོར་ལས་ཐོན་དོ་ག་ཟེར་མི་འདི་ང་བཅས་ཀྱིས་ཧ་གོ་ཚུགས་པས་ལགས། ཨ་ནི་འབད་ནི་འདི་གིས་ད་འདི་ནང་ལུ་དཀའ་ངལ་ག་ཅི་ཐོན་རུང་ཧེ་མ་ར་ཁོང་གཉིས་ཀྱི་དཀའ་ངལ་ག་ཅི་སྐོར་ལས་ཐོན་དོ་ག་འདི་ངོ་མ་འདི་ར་རྩ་བ་འདི་ཡར་འཛིན་དགོ་པས་ལགས། ཨ་ནི་འཛིན་ཞིནམ་ལས་འདི་དེ་ལས་དཀའ་ངལ་སེལ་མ་ཚུགསཔ་ཅིག་འདི་མིན་འདུག་ཟེར་ཞུ་ནི་ལགས། ལགས། ད་དེ་ཚུ་མེན་ད་མཇུག་ར་ང་ཁྲི་འཛིན་ལུ་གོ་སྐབས་ཅིག་འབད་གེ་ལགས། ད་ང་བཅས་ཀྱིས་གནས་ཚུལ་ག་དེ་སྦེ་གོ་དོ་ཟེར་བ་ཅིན་ད་རྩིས་ལོ་2021 དང་22 ཀྱི་མ་དངུལ་འདི་ཚུ་ལྷོད་ཅི་ཟེར་བའི་གི་ལོ་རྒྱུས་འདི་ལེ་ཤ་ཅིག་ར་གོ་དོ། ད་དེ་གི་ལས་སྣ་ཚུ་ཡང་འགོ་ད་རྒེད་འོག་བདག་སྐྱོང་ཁ་ཐུག་ལུ་འགོ་བཙུགས་ཏེ་གིས་སྦེ་ཡོད་པའི་གི་ལོ་རྒྱུས་ལེ་ཤ་ཅིག་ར་གོ་དོ། ད་ཨ་ནི་འབདཝ་ད་རྩིས་ལོ་2021 དང་22 ཀྱི་ཏེ་གཙོ་རིམ་འདི་བཟུང་ཡོད་མི་ཚུ་ད་ཐད་རི་བ་རི་མི་སེར་ལུ་ཕན་ཐོགས་སྦེ་སྒྲུབ་ཚུགས་ནི་གི་ཏེ་རེ་བ་ཚུ་ག་དེ་སྦེ་ཡོད་ག། ད་དེ་ལས་སྤྱིར་བཏང་ད་ང་ར་འབྲེལ་ཡོད་ནང་མ་ཚུད་མི་ཞུ་ནི་ཅིག་ཨ་ནི་ཡོད་པ་ཅིན་ནཱ་གཡང་རྩེ་རྒེད་འོག་གི་སྐོར་ལས་ལགས། ད་ས་གནས་གཞུང་ཐེངས་གཉིས་པའི་གི་དུས་ཡུན་འདི་ཧ་ལམ་ཅིག་ད་རྫོགས་ནི་གུ་དུས་ཚོད་གུ་ལྷོད་དེ་ཡོད་ལགས། ད་ང་བཅས་ནཱ་ད་ཧེ་མ་མི་སེར་གྱི་གདོང་ཁ་ལུ་ཏེ་ང་བཅས་ཚོགས་རྒྱན་གྱི་ལྷམ་དང་ཏེ་ང་བཅས་ཀྱིས་འབད་ཚུགས་ཚུགསཔ་ཅིག་ཕྱག་ཞུ་གེ་ཟེར་གྱི་ཏེ་རེ་བ་བསྐྱེད་དེ་གིས་ཁོང་སླབ་སྟེ་ཁོང་གིས་ཚོགས་རྒྱན་ཅིག་གནང་སྦེ་འབད་ཞིནམ་ལས་ད་ཧ་ལམ་དུས་ཚོད་འདི་ད་ནཱ་ཐེངས་ཅིག་གདོང་ཁར་ཕར་འབད་འབདཝ་ད་ལུ་ཧེ་མ་ཡང་ད་མི་སེར་ཁོ་ར་ཚུ་གིས་ཏེ་མ་མཁྱེནམ་མེད་ལགས། ད་འབད་ཚུགས་ཚུགསཔ་ཅིག་ཕྱག་ཞུ་འབད་ཚུགས་ཚུགསཔ་ཅིག་ད་ཉིན་མཚན་མེད་པར་ཏེ་ང་བཅས་ཀྱིས་འབད་ཚུགས་ཚུགསཔ་ཕྱག་ཞུ་ཨིན་རུང་ཏེ་ང་བཅས་ཀྱི་འཆར་གཞི་12པའི་གི་འཆར་ལོ་ལྔའི་ནང་འཁོད་ནང་ལུ་ཏེ་ལཱ་འབད་ནི་གི་ཧྲིལ་བུམ་གོ་སྐབས་མ་ཐོབ་པ་ལས་བརྟེན་ཏེ་གིས་ད་ལོ་གཉིས་ཀྱི་འཆར་དངུལ་འདི་གུ་ཏེ་ང་བཅས་ཀྱིས་ཧེ་མ་ད་བརྩམས་བཞག་མི་གི་ལས་སྣ་འདི་ཚུ་ཡང་སྒྲུབ་མ་ཚུགས། ད་མི་ཚུགས་ནི་གི་ཉེན་ཁ་ཡོད་ནི་འདི་གིས་ད་དུམ་གྲ་ཅིག་ང་བཅས་ལུ་བློ་ཕམ་ཡོད་ལགས། ཨིན་རུང་ད་ལྟོ་ཅིག་21 དང་2 ཀྱི་ད་ལྟོ་ནཱ་ང་བཅས་ར་ད་གཞུང་ལས་ཏེ་ང་བཅས་ཀྱི་ནཱ་ལུ་བདག་སྐྱོང་འགོ་དཔོན་བཞུགས་ཡོད་པ་ལས་བརྟེན་ཏེ་གིས་ད་ལས་སྣ་འདི་ཚུ་ག་ར་ང་བཅས་ཀྱིས་འགྱུར་བཅོས་ག་ནི་མེད་པར་ད་ལྟོ་ཅིག་ང་བཅས་ཀྱི་འཆར་གཞི་གི་ཡར་རྫོང་ཁག་ཚོགས་འདུ་ལུ་ཕུལ། རྫོང་ཁག་ཚོགས་འདུ་བརྒྱུད་དེ་གིས་ཕར་ཡར་ལྷན་ཚོགས་ལུ་ཕུལ་མི་འདི་རྒྱལ་ཡོངས་དགའ་སྐྱིད་དཔེ་མཛོད་ལྷན་ཚོགས་ལུ་ཕུལ་མི་འདི་ཡར་ལུ་ཆ་འཇོག་གནང་སྟེ་གིས་ནཱ་ལྷོད་མི་འདི་ད་རིས་ང་བཅས་ག་ར་གཙོ་རིམ་སྒྲིག་གཞི་ནང་ལས་ད་ང་བཅས་མགྱོགས་སུ་ཅིག་སྦེ་ང་བཅས་ཟླ་ངོ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཨ་ནི་ད་འབད་དགོཔ་ཡོད་མི་འདི་ཚུ་ག་ར་ཏེ་ ཏེ་ང་བཅས་ཀྱི་ལས་འགུལ་འདི་རྡོག་ཏོ་རུ་ཅིག་སྒྲུབ་མ་ཚུགས་རུང་ཤུལ་ལས་ཏེ་ཏོག་མ་འགྱོ་ཅིག་སྦེ་ཏེ་ང་བཅས་ཀྱིས་ད་ལྟོ་འབད་བཞག་གཞི་བརྩམས་བཞག་མི་འདི་ད་སྒྲིང་སྒྲིང་སྦེ་ར་བརྩམས་བཞག་ཞིནམ་ལས་ཨ་ནི་འདི་དམིགས་ཡུལ་འགྲུབ་ཚུགས་འོང་ཟེར་བའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཞུ་ནི་ལགས། གཅིག་ང་བཅས་འབྲུག་ས་སྤྱི་ལས་འཛིན་གྱིས་ད་ཅི་མར་ལས་གསུངས་དོ་བཟུམ་སྦེ་དུམ་གྲ་ཞུ་དགོ་པས་ལགས། ད་ཨིན་ལགས། ཨ་ནཱ་ལུ་ཏེ་ང་བཅས་ཚོང་པའི་གི་ཁ་ཐུག་ལས་མཁྱེན་བྱམས་ཏེ་གིས་སྦེ་ད་མ་པ་ལས་མི་བཏུབ་པས་ཟེར་བའི་གི་ཏེ་ཁོང་ར་ད་ཚོང་པ་ཉག་ཅང་གི་ཏེ་ཁེ་མི་ལུ་བལྟ་སྟེ་གིས་ཨིན་པས་ཞུ་ནི་ལགས། ད་ཚོང་པ་འདི་ཚུ་ཁོང་ར་ཏེ་ད་གནས་སྐབས་དང་འཁྲིལ་ཏེ་གིས་འབད་ཚུགས་པའི་གི་མི་ཅོག་རུབ་ཙང་ས་ར་ཨིན་ལགས། མི་སེར་འདི་ཏེ་ང་བཅས་ར་འཚོ་བ་བསོད་ནམས་ལས་བརྟེན་ཏེ་གིས་ཏེ་བཟའ་བཅའ་ཐབས་དེ་མི་གི་མི་ཅིག་འབདཝ་ལས་བརྟེན་ཏེ་གིས་ད་ང་བཅས་ཀྱི་འབྲུག་ས་སྤྱི་ལས་འཛིན་བཟུམ་ཅིག་མེདཔ་སྦེ་འབད་བ་ཅིན་ད་ཚོང་གི་ནི་གནས་སྟངས་འདི་ག་དེ་སྦེ་འགྱོ་འོང་ག་ད་གཞུང་ལས་མ་མཁྱེན་མི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ང་བཅས་འབྲུག་ས་སྤྱི་ལས་འཛིན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ལགས། ད་ངེས་པར་དུ་ད་ང་བཅས་ནཱ་ད་སྒོ་ནོར་རྒྱ་སྐྱེད་འགོ་དཔོན་གྱིས་གསུངས་གནང་སྟེ་ཨ་ནི་འདི་ང་བཅས་ཀྱིས་ན་ཧིང་ལས་ཚུར་ང་བཅས་ཀྱིས་ཞུ་བ་ཕུལ་ལགས་འོང་ལགས། ད་ང་བཅས་ར་གི་ད་ནོར་བྱ་རྩི་གུ་ར་ཤུགས་བཏོན་ཏེ་གིས་ཧེ་མ་ཁོ་ར་གི་ད་ཁྱད་ཆོས་ཅིག་གིས་དེ་སྦེ་བཏོན་ཏེ་ཨིན་མས། ཨིན་རུང་ད་དུས་ཅི་ད་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་ད་ང་བཅས་ཚོད་བསྲེ་གི་རིགས་འབད་རུང་རྒྱ་གར་ལས་བཏོན་མ་ཆོགཔ་སྦེ་ཏེ་ག་ར་རྫས་སྦྱོར་ལས་བརྟེན་ཏེ་གིས་ཏེ་ང་བཅས་རྒྱལ་ཁབ་ནང་ར་སྟབས་མ་བདེཝ་ཡོད་པས་འབདཝ་ད་ལུ་ད་ཅི་ད་སྨན་སྦྱོར་གྱི་བརྟེན་ཏེ་གིས་ད་ང་བཅས་ཀྱི་ནཱ་ཡང་ཤིང་གི་སྐོར་ཚུ་ཏེ་སྨན་འདི་ཚུ་ལག་ལེན་འཐབ་དགོཔ་སྦེ་འབདཝ་ད་ལུ་ད་ས་གཞི་ཨེ་ཀར་5566གི་གནས་སྟངས་གུ་ལུ་ཏེ་ང་བཅས་ར་གི་ནོར་གྱི་ལུད་འདི་བྱ་རྩི་གཅིག་གིས་ཁྱབ་མི་ཚུགས་པས་ལགས། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཐུགས་བསམ་རྒྱ་ཆེ་བ་གནང་ཞིནམ་ལས་ད་འགྱུར་བཅོས་ཅིག་སྒོ་ནོར་ཁ་ཐུག་ལས་མཛད་དགོཔ་འདི་གནམ་མེད་ས་མེད་ཅིག་ཁག་ཆེ་ནི་མས་ཟེར་བའི་གི་ཏེ་ང་བཅས་ནཱ་དེ་སྦེ་སྐབས་འདི་ལུ་ཡང་ཏེ་ང་བཅས་ཀྱིས་ཞུ་དོ་ལགས། ད་བྱ་རྩི་གཅིག་གི་ནང་ལུ་མི་གཅིག་ཏེ་འདི་དང་འཁྲིལ་བའི་གི་ཏེ་ཁོ་ལུ་ཟད་འགྲོ་ཅིག་གནམ་མེད་ས་མེད་འབོར་ཆེ་ཏོག་ཏོ་བཏང་དགོཔ་ད་ལུ་ཏེ་ཁོ་གི་ཐོན་སྐྱེད་འདི་ཏེ་འདི་ནང་ལུ་ད་གཅིག་ཁར་སྦེ་ད་ཁོ་ར་གི་ཟད་འགྲོ་བཏང་མི་དང་ཏེ་མ་དངུལ་ཐོབ་མི་འདི་ཏེ་གཅིག་ཁར་སྦེ་ད་འགྱོ་དོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་ཚོརཝ་མས་ཞུ་ནི། ད་ཨི་གི་འཇམ་འདི་ཚུ་སྦེ་དེ་སྦེ་ར་ཏེ་ཧེ་མ་ང་བཅས་དང་པོ་གི་འཇམ་འདི་ཚུ་གནམ་མེད་ས་མེད་འཇམ་ལས་མིང་མ་འདྲཝ་ལེ་ཤ་ཡོད་ལགས། ཨ་ནི་ཚུ་ཡང་མེདཔ་སྦེ་ཡར་སོང་། ཏེ་ག་ར་ཏེ་ང་བཅས་ཀྱིས་དེ་སྦེ་འབདཝ་ད་ལུ་ཏེ་ད་རུང་ཏེ་རྒྱ་གར་གྱི་སྨན་སྦྱོར་འདི་ཚུ་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བླུག་དགོ་པའི་གི་ཏེ་གདོང་ཁ་ཅིག་མི་ལྷོད་ག་ཟེར། ད་ང་བཅས་ཀྱི་ནོར་གྱི་ལུད་འདི་གིས་ད་དུམ་གྲ་ཅིག་ལས་ལང་མི་ཚུགས་ནི་མས་ལགས་བྱ་རྩི་གིས། ཏེ་འདི་ཚུ་ཡང་ཏེ་ང་བཅས་ཀྱིས་ཐུགས་བསམ་བཞེས་འབད་ཞིནམ་ལས་ད་ག་ར་གིས་རེ་འདི་ལུ་ཡང་ད་དུམ་གྲ་ཅིག་འགྱུར་བཅོས་ཅིག་ད་རྒྱལ་ཁབ་ཀྱི་ད་ཆེ་མཐོ་ཅན་གྱི་ད་མི་ངོམ་བཞུགས་མི་འདི་ཚུ་གིས་འདི་ནང་ལུ་ད་ཐུགས་བསམ་རྒྱ་ཆེཝ་བཞེས་ཞིནམ་ལས་འདི་ཚུ་ཡང་ཏེ་ད་ཞིབ་འཚོལ་ཅིག་གནང་སྟེ་གིས་སྦེ་ཏེ་མཛད་ཚུགས་པ་ཅིན་ད་ཨ་ནཱ་ལུ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་བའི་ཏེ་ང་རའི་ཁ་ཐུག་ལས་བསམ་འཆར་དེ་སྦེ་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་ང་བདག་སྐྱོང་མ་པ་ར་ཕུལ་གེ་ལགས། ད་ཁྱོད་ར་གིས་ཁ་སྐོང་ག་ཅི་ཞུ་ནི་རུང་ཅིག་མཇུག་ཅིག་ལགས། ད་ས་གནས་གཞུང་འདི་ཧྲམ་ཟེར་རུང་ར་ད་བཙག་འཐུ་ལས་གྲུབ་མི་གི་ཏེ་ཁྲི་འཛིན་ཁྲི་འཛིན་ཚོགས་པ་ཚུ་གི་གནས་ཡུན་འདི་མཇུག་བསྡུ་འབདཝ་ད་ལུ་ད་འདི་ནང་གི་ཏེ་གཏན་འཇགས་ཀྱི་ཏེ་སྐུ་ཚབ་གསུང་ཚབ་ངོ་ཚབ་ཟེར་རུང་ཏེ་བདག་སྐྱོང་ཨིན་ཟེར་མི་ནང་ང་བཅས་དེ་སྦེ་ར་གོ་དོ། ད་འདི་སྒང་ལུ་ཟླཝ་གསུམ་གྱི་ནང་འཁོད་དུ་ལུ་གནམ་མེད་ས་མེད་གདོང་ལེན་བྱུང་དོ་ཟེར་མི་གི་ད་ལོ་རྒྱུས་ཅིག་ར་གོ་དོ། ཏེ་ནཱ་ཕྱག་ཞུ་སྟེ་གིས་སྦེ་ཧ་ལམ་ཏེ་ལོ་10་11་ཡར་སོང་ནུག། འདི་ནང་ལུ་གདོང་ལེན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ར་ས་གནས་གཞུང་གཉིས་པ་འདི་ད་ཧྲམ་ནི་གི་དུས་ཚོད་ནང་ལྷོད་འབདཝ་ད་ལུ་ཏེ་ད་ཟླ་ངོ་གསུམ་དེ་ཅིག་གི་བར་ན་ལུ་ཏེ་ད་འདི་ནང་ལུ་ཏེ་ད་ལས་བྱེདཔ་ཟེར་རུང་ཏེ་ད་ང་བཅས་ར་ད་དགོངསམ་མ་ཞུ་བར་ཏེ་ལོག་སྟེ་གིས་ད་བཙག་འཐུ་ནང་བཅའ་མར་མི་གཏོགས་ཟེར་བ་ཅིན་ཚོགས་པ་དང་རྒཔོ་དམངས་མི་ག་འབད་རུང་བཞུགས་ཏེ་གིས་སྦེ་ཏེ་གནས་ཡུན་མ་ཚང་ཚུན་ཚོད་ཏེ་ད་གནང་ནི་གི་གོ་སྐབས་འདུག་པ་ལགས། ཏེ་ད་ལོག་སྟེ་གིས་སྦེ་བཅའ་མར་གཏོགས་ནི་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་གསུམ་གྱི་ཧེ་མ་ལས་ཏེ་ད་དགོངས་ཞུ་མཛད་དེ་གིས་སྦེ་ཏེ་ལོག་སྟེ་གིས་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཡང་ཉམས་མྱོང་ཡོད་ལགས། འདི་ནང་ལུ་ཏེ་ད་ག་ར་དགོངས་ཞུ་འབད་དགོ་པས། ག་ར་གིས་དགོངས་ཞུ་དང་ལོག་སྟེ་བཅའ་མར་གཏོགས་ནི་ཟེརཝ་ད་ལུ་ཟླ་ངོ་གསུམ་གྱི་རིང་ལུ་འདི་ད་མི་གཅིག་གིས་ད་ལཱ་ག་ར་ནང་ལུ་ལྷོད་ཚུགས་པ་འདི་ད་ལཱ་ཁག་འདུག་ཟེར་ཞུ་ནི་ལགས། ད་འཛོམས་འདུ་ནང་ཅིག་བཅའ་མར་གཏོགས་དགོ་རུང་རྫོང་ཁག་ནང་ལུ་ཅིག་རང་རྐྱངམ་གཅིག་གིས་སྦེ་འབད་དགོ་པས། ཏེ་ད་ལཱ་བཀྲམ་སྟེ་གིས་སྦེ་ད་ཅི་སྐབས་ཀྱི་ད་ནཱ་ལུ་ཞུ་གནང་དོ་བཟུམ་སྦེ་ཏེ་ད་འབད་ཚུགས་པ་ཅིན་ང་བཅས་ཀྱིས་ད་ལྟོ་ཟླ་ངོ་གསུམ་ལང་མ་ལངམ་ཅིག་གི་ནང་འཁོད་ལུ་ཏེ་ད་དུས་ཅི་གི་ད་དུས་ཅི་འཆར་ལོ་ནང་ཡོད་པའི་གི་ལས་སྣ་འདི་ཚུ་ཏེ་འདི་གི་ནང་ན་ལུ་ཏེ་ད་རྩིས་ཁྲ་ཕབ་ནི་ཡོད་རུང་ཕབ། ད་ག་ར་ལཱ་འགོ་བཙུགས་ནི་ཡོད་རུང་ག་ར་འགོ་བཙུགས་ཨ་ནེམ་ཅིག་གི་ནང་ལུ་བཙུགས་ཚུགསཔ་སྦེ་འབད་ནི་གི་ཏེ་ད་ང་བཅས་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབད་ད་པ་ཅིན་དེ་ལས་ནངས་པ་ལས་ཏེ་ད་ང་བཅས་ལཱ་འདི་ཚུ་ཕྱི་ཁ་ལུ་ཏེ་ད་རུང་ཁོང་ལུ་ཊེན་ཌར་ར་བཏང་དགོ་རུང་ར་ཁ་པར་ལུ་སྤྲོད་དགོ་རུང་ཏེ་ད་དུས་ཚོད་ཨ་ནེམ་ཅིག་གི་ནང་ལུ་ང་ར་རྐྱངམ་གཅིག་གིས་འབདཝ་ད་ལུ་ཏེ་ལཱ་ཁག་རྐྱབ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ད་དུས་ཡུན་འདི་གི་ནང་འཁོད་ལུ་ར་ག་ར་ཏེ་ད་ཁ་པར་ལུ་སྤྲོད་ནི་ཡོད་རུང་སྤྲོད། ལཱ་ཏེ་ད་ཤར་འགྱོ་སྟེ་ཡོད་པ་ཅིན་ཏེ་ད་ལྟ་རྟོག་ད་འདི་འབད་ནི་འདི་ཏེ་ད་ང་བཅས་གཅིག་གིས་འབད་ཚུགས་ནི་མས་པ། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་གི་ས་གནས་གཞུང་གཉིས་པ་ལྷམ་ད་ལུ་ཏེ་གཡང་རྩེ་རྒེད་འོག་ནང་ལུ་ཏེ་སྟབས་བདེ་སྡུག་ཨ་ཙི་ཅིག་ཏེ་ད་སྒྲིག་སྒྲིགཔ་བཟུམ་ཅིག་སྦེ་ཏེ་ད་ཟླ་ངོ་གསུམ་གྱི་ནང་འཁོད་ལུ་ག་ར་ཧ་ལམ་ཅིག་མཇུག་བསྡུ་ཚུགསཔ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཏེ་ད་ལཱ་ཁག་གཉིས་དེ་ཅིག་འདི་ད་འགོ་ཡང་བཙུགས་ད་ཡི་ཟེར་ཞུ་ནི་ལགས། སོ་ནམ་ཞིང་ལམ་བཏོན་ནི་གི་ལཱ་ཁག་ཆེ་ཤོས་ར་ཏེ་ད་ལཱ་སྦོམ་ཤོས་ཟེར་རུང་སོ་ནམ་ཞིང་ལམ་དང་འདི་ཚུ་ཨིན་མས་ལགས། མ་དངུལ་འབོར་ཆེ་ཆེ་ཏོག་བཏང་དགོ་པ་ལུ་ཏེ་དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ལཱ་ཁག་གཉིས་འདི་ད་ལྟོ་ད་དུས་ཡུན་ ཟླཝ་གཅིག་མ་ལངམ་ལས་ར་ང་བཅས་ལཱ་འབད་ནི་འགོ་བཙུགས་དེས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་རྫོགས་ར་རྫོགསཔ་ལས་བརྟེན་ཏེ་གིས་སྦེ་ཏེ་མ་གཞི་གིས་ང་ར་གིས་ཏེ་དྲི་བ་ཞུ་མ་ཤེས་རུང་རོགས་ནཱ་བཞུགས་མི་ཏེ་ཁྲི་འཛིན་ཁྲི་རྫོང་བདག་སྐྱོང་སོ་ནམ་དང་སྒོ་ནོར་ཏེ་བཞུགས་མི་ནཱ་བྱོན་མི་ཚོགས་པ་དང་ཏེ་མི་སེར་གོ་ཤེས་ཉན་ཚུ་གིས་མ་བཏུབ་བཏུབ་སྦེ་ར་ཏེ་ཞུ་གནང་སྟེ་ཏེ་ནཱ་ག་ར་ལུ་བཀའ་དྲིན་ཆེ། ཏེ་ནཱ་བྱོན་མི་ཚུ་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།